རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གི་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། བསམ་གྲུབ་ལྗོངས་མཁར་ཝང་ཕུ་རྒེད་འོག་གི་མི་སེར་འདི་ཚུ་གིས་ལྕགས་སྒོགཔ་གི་ཨེ་ཟས་འདི་ཚུ་ཚོང་འབྲེལ་འཐབ་སྟེ་སྦེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། དེ་ཏེ་རྒེད་འོག་འདི་ནང་གི་མི་སེར་འདི་ཚུ་གིས་ཨེ་ཟས་བཟོ་ཐངས་ཀྱི་སྦྱོང་བརྡར་འབད་ཡོད་ནི་དེ་གིས་ཨིན་པས། དེ་གནད་དོན་འདི་གི་སྐོར་ལས་ཁ་གསལ་སྦེ་ད་མར་ཕྱི་རུ་གི་ཆུ་ཚོད་7་ལུ་ཕུལ་གེ་ཟེར་ཞུ་ནི། རྩི་རང་རྫོང་ཁག་རང་ཐང་གླིང་རྒེད་འོག་ལྕགས་རིང་མ་རང་ཐང་གླིང་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་པའི་བསྒང་ར་ཡོད་མི་ལུ་བརྟེན་ཏེ་སྦེ་ས་གནས་འདི་ནང་གི་མི་སེར་འདི་ཚུ་དང་དེ་གི་ནང་ལས་ཚོད་བསྲེ་གི་ལཱ་འབད་མི་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། དེ་རྩི་ནག་བཏང་ནི་གི་ལཱ་འདི་ཚུ་ཡང་སང་ཕོད་སྤྱི་ཟླ་དང་པའི་གི་ཟླ་མཇུག་ཁ་ལུ་མཇུག་བསྡུ་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ཀི་ལོ་མི་ཊར་ཕྱེད་དང་བདུན་འབད་མི་ཞིང་ལམ་འདི་དང་དེ་རྡོ་རུག་བཞིབ་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་ལས་མི་ཚུ་ལུ་ཕན་ཐོགས་ནི་འགོ་བཙུགས་ཏེ་འདུག། ད་རེས་ལྕགས་རིང་མ་རང་ཐང་གླིང་སྤྱི་འོག་ནང་ཁྱིམ་གུང་པ་70་དེ་ཅིག་ཡོདཔ་ཨིན་མས། དེ་སྤྱི་འོག་འདི་རྩི་རང་གི་གཞན་མི་ས་གནས་ཚུ་དང་དུས་མཚུངས་མི་འདི་སྤྱི་ལོ་2007་ལུ་བསལ་མི་ཞིང་ལམ་འདི་ལས་བརྒལ་གཞན་མེདཔ་ཨིན་མས། ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་ག་ར་གིས་ཚོད་བསྲེ་དང་ལྕང་ལཱ་དེ་ལས་ཚལ་ལུ་གི་ལཱ་ཚུ་རྒྱ་སྦོམ་སྦེ་འབད་དོ་ཡོད་རུང་ལམ་གྱི་གནས་སྟངས་སྐྱོ་སུ་ཡོདཔ་ལས་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་ནང་གདོང་ལེན་བྱུང་སྟེ་འདུག། དེ་གིས་སྦེ་རང་ཐང་གླིང་རྒེད་འོག་བདག་སྐྱོང་གིས་ལམ་འདི་རྩི་ནག་བཏང་དོ་ཡོདཔ་ཨིན་མས། पहिला चाहिँ हाम्रो बाटो एकदमै अप्ठ्यारो थियो। अन्त अब हाम्रो ཧེ་མ་འབད་བ་ཅིན་ལམ་གྱི་གནས་སྟངས་འདི་སྐྱོ་སུ་ཅིག་སྡོད་ཅི། ང་བཅས་ཀྱིས་ཚོད་བསྲེ་གི་ལཱ་ཚུ་རྒྱ་སྦོམ་སྦེ་འབད་དོ་ཡོད་མི་དང་བསྟུན་བདུན་ཕྲག་ཨ་རྟག་ར་ས་སྒ་དང་ཚོད་བསྲེ་སྣུམ་འཁོར་བོ་ལེ་རོ་བཞི་དེ་ཅིག་ནང་བཙོང་དོ། ཏེ་སྤྱི་འོག་གི་ལམ་འདི་རྩི་ནག་བཏང་ནི་སྦེ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། जिएसपी त सकेर त्यहाँबाट त्यो म अब नानी གསོ་བའི་གི་ཞབས་ཏོག་ལེན་ནི་གི་དོན་ལས་ཨ་ལུ་དང་རྒན་རྒས་ཚུ་ཡན་ལག་སྨན་ཁང་དང་སྨན་ཁང་ཚུ་ནང་བསྐྱལ་ནི་གི་དོན་ལས་ལཱ་ཁག་བཏངམ་མས། ཨིན་རུང་ལམ་འདི་རྩི་ནག་བཏང་ཚར་བའི་སྒང་ལས་ཕན་སྦོམ་སྦེ་ར་ཐོགས་ནི་མས། राम्रो हुन्छ होला भनेर। गाडी འདི་ཚུ་མངམ་ཡོད་པ། བོ་ལེ་རོ་འདི་ཚུ་བི་ཛི་ནེསི་རྐྱབ་ནི་འདི་ཚུ་ལེ་ཤ་ཡོད་ལགས། ཨ་ནི་གི་དོན་ལུ་ཨ་ཙི་ཁོང་འདི་ཚུ་གིས་ཕུལ་ལོཌ་སྦེ་འབག་མི་ཚུགས་པས་ལགས། ནཱ་རཕ་རོཌ་སྦེ་ཡོད་པ་ཅིན་འདི་པིཆ་རོཌ་ཨིན་པ་ཅིན་འདི་ཨ་ཙི་ལེགས་ཤོམ་འོང་ནི་མས་ལགས། ཨ་ནི་ཕུལ་ལོཌ་འབག་སྦེ་ཐིམ་ཕུག་བསྐྱལ་ནི་གི་དོན་ལུ། རྒེད་འོག་བདག་སྐྱོང་དང་འཁྲིལཝ་ད་རྩི་ནག་བཏང་ནི་གི་ལཱ་ཚུ་ཞག་འདི་གི་ནང་འཁོད་ར་མཇུག་བསྡུ་འོང་ཟེར་བཤད་ཅི། ཏེ་རྩི་ནག་བཏང་ནི་གི་ལཱ་ཚུ་ཡང་རྒྱ་གར་གཞུང་གིས་དངུལ་ཀྲམ་ས་ཡ་18་དེ་ཅིག་རྒྱབ་སྐྱོར་འབད་དེ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་གིས་འཚོ་བ་སྐྱོང་ནི་གི་དོན་ལས་སོ་ནམ་ལུ་བརྟེན་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འཕྲལ་ཁམས་ཅིག་ཁར་ལུ་འགོ་འདྲེན་འཐབ་མི་ITF World Masters Tennis Tour ཟེར་མི་གི་ཊེ་ནིས་ཀྱི་འགྲན་བསྡུར་ནང་ལས་འབྲུག་པའི་གི་རྩེད་འགྲན་པ་པདྨ་ནོར་བུ་གིས་རྒྱལ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་སྐྱེས་ལོ་35་ཡན་ཆད་འབད་མི་གི་དབྱེ་ཁག་ནང་ལས་རྒྱལ་ཁ་ཐོབ་མི་གི་འབྲུགཔ་འགོ་དང་པ་ར་ཁོ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྩེད་འགྲན་པ་ཐོ་བཀོད་འབད་མི་35000་ལྷགཔ་ཅིག་ཡོད་ས་ལས་པདྨ་གིས་རྒྱལ་སྤྱི་གི་གནས་རིམ་174་པའི་ནང་ལུ་ཚུད་དེ་འདུག། བཀྲ་ཤིས་སྒང་ལས་སྐྱེས་ལོ་36་ལང་མི་པདྨ་ནོར་བུ་གིས་སྤྱི་ལོ་2000་ལུ་སྐྱེས་ལོ་12་སྦེ་སྡོད་པའི་སྒང་ལས་ར་ཊེ་ནིས་རྩེད་ནི་འགོ་བཙུགས་ནུག། ཏེ་སྤྱི་ལོ་2002ལས་2007གྱི་བར་ན་ཁོ་གིས་སྐྱེས་ལོ་14དང་16དེ་ལས་18མན་ཆད་ཀྱི་རྒྱལ་སྤྱིའི་འགྲན་བསྡུར་ཚུ་ནང་འབྲུག་པའི་རྩེད་འགྲན་པ་སྦེ་དོ་འགྲན་འབད་ཡོདཔ་ཨིན་མས། ཨིན་རུང་ཁོ་ར་ལུ་སྟབས་མ་བདེཝ་ཅིག་ཐོན་པའི་ཤུལ་ཊེ་ནིས་རྩེད་ནི་བཀོ་བཞག་ཡོདཔ་སྦེ་བཤད་ཅི། དེ་གི་ཤུལ་ལས་སྤྱི་ལོ་2019ལུ་ཁོ་གིས་ལོག་ཊེ་ནིས་རྩེད་ནི་འགོ་བཙུགས་ཏེ་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། དེ་དང་གཅིག་ཁར་བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྩེད་རིགས་འགྲན་བསྡུར་ཐེངས་13པའི་ནང་ལས་ཟངས་ཀྱི་རྟགས་མ་ཐོབ་ནུག། དེ་ལས་སྤྱི་ལོ་2022ལས་2024གི་བར་ན་ཌེ་ཝིས་ཀབ་ཟེར་མི་རྒྱལ་སྤྱིའི་འགྲན་བསྡུར་ནང་དོ་འགྲན་འབད་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་8པའི་ནང་ཁོ་གིས་ITF World Masters Tennis Tour ཟེར་མི་རྒྱལ་སྤྱིའི་འགྲན་བསྡུར་ནང་བཅའ་མར་གཏོགས་ནུག། དེ་སྒང་ཁོ་ར་རྒྱལ་སྤྱིའི་གནས་རིམ་ནང་མེདཔ་ཨིན་རུང་འགྲན་བསྡུར་དེ་ནང་དོ་འགྲན་མ་གཏོགས་གཏོགསཔ་སྦེ་འབད་བའི་ཤུལ་སྐྱེས་ལོ་35ཡན་ཆད་ཀྱི་རྒྱལ་སྤྱིའི་གནས་རིམ་1208པའི་ནང་ཚུད་ཡོདཔ་ཨིན་མས། དེ་གི་ཤུལ་ལས་རྒྱ་གར་ལུ་འགྲན་བསྡུར་གཞན་མི་ཚུ་ནང་ཡང་གྲུབ་འབྲས་ལེགས་ཤོམ་བསྟན་པའི་ཤུལ་རྒྱལ་སྤྱིའི་གནས་རིམ་662པའི་ནང་ཚུད་ནུག། དེ་ལས་ཐའི་ལེནཌ་ལུ་འགྲན་བསྡུར་ཅིག་ནང་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་པའི་ཤུལ་གནས་རིམ་དེ་488པའི་ནང་ཚུད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཟླཝ་གི་སྤྱི་ཚེས་9ལས་14ཚུན་ཁོ་གིས་MT400ཟེར་མི་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ཁོ་གིས་འགྲན་བསྡུར་དེ་ནང་རྒྱལ་ཁབ་དགུ་ལས་རྩེད་འགྲན་པ་11དང་དོ་འགྲན་འབད་ནུག། ཆུང་ཀུ་སྒང་ལས་ར་ངེ་གི་ཌྲིམ་ཨིན་ལགས། To become a champion ལགས། ཨིན་ཊར་ནེ་ཤ་ནཱལ་འབད་རུང་ནཱ་ནེ་ཤ་ནཱལ་ལེ་ཝེལ་ནང་འབད་རུང་ད་ལྟོ་ཨིན་ཊར་ནེ་ཤ་ནཱལ་ལེ་ཝེལ་ནང་ལུ་ཨེམ་ཅིག་ཕརསཊ་ཊའིམ་ཐོབ་མི་དེ་གིས་གནམ་མེད་ས་མེད་སེམས་དགའ་ཡི་ཞུ་ནི་ཨིན་ལགས། But then ཨ་ནི་ཐོབ་ནི་གི་དོན་ལས་གནམ་མེད་ས་མེད་དཀའཝ་སྤྱད་ཡི་ཟེར་དེ་ཡང་ཞུ་ནི་ཨིན་ལགས། འགྲན་བསྡུར་དེ་ལས་རྒྱལ་ཁ་ཐོབ་པའི་ཤུལ་ཁོ་གིས་སྐུ་660ཐོབ་སྟེ་རྒྱལ་སྤྱིའི་གནས་རིམ་174པའི་ནང་ཚུད་ཡོདཔ་ཨིན་མས། ཁོ་གིས་སླབ་མིའི་ནང་དེ་བ་སྦོམ་པའི་འགྲན་བསྡུར་ཚུ་ནང་དོ་འགྲན་འབད་ནིའི་དོན་ལས་ཁོ་ལུ་མ་དངུལ་གྱི་དཀའ་ངལ་བྱུང་དོ་ཡོད་རུང་བཅའ་མར་གཏོགས་ནི་གི་རེ་བ་ཡོད་ཟེར་ཨིན་མས། First of all རང་རྐྱངམ་ཅིག་འགྱོ་དགོ་པས། ཀོ་ཅེསི་མེད། ཆ་རོགས་མེད། དེ་གི་ལྟག་ལས་ཟད་འགྲོ་ཡང་ག་ར་རང་རང་སོ་ར་བཏང་དགོ་པས་ལགས། You have to pay ཕར་སྡོད་ནི་གི་hotels, transportation, airfare ག་ར་རང་རང་སོ་ར་འབད་ནི་དེ་གིས་ཨ་ནི་challenges ཨ་ཙི་ཅིག་difficult འདུག་ཟེར་ཞུ་ནི་ཨིན། Not just that ལགས། ཨ་ནི་གི་ལྟག་ལས་ད་རུང་training ཡང་ག་ར་རང་རང་སོ་འབད་དགོ་པས་ལགས། ཁོ་གིས་སླབ་མིའི་ནང་ཉིནམ་རེ་ལུ་ཆུ་ཚོད་2དེ་ཅིག་དང་འགྲན་བསྡུར་ཚུ་ཡོད་པའི་སྐབས་ཆུ་ཚོད་4དེ་རེ་སྦྱང་བ་འབད་དོ་ཟེར་ཨིན་མས། ཏེ་ད་རེས་ཁོ་གིས་གྲུབ་འབྲས་དེ་སྦེ་བསྟན་མི་དེ་གིས་འབྲུག་པའི་ཊེ་ནིས་རྩེད་འགྲན་པ་གཞན་ཚུ་ལུ་ཡང་བློ་སྟོབས་ཐོབ་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕྱི་རུ་ཆུ་ཚོད་6གི་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་གི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལས་གསརཔ་འགོ་བཙུགས་ནི་དེ་ཚུ་ལེགས་ཤོམ་ཡོད་རུང་ལོ་ནག་ཕོག་མི་ལུ་བསྟུན་ཏེ་སྦེ་གྲིབ་ཅིག་འཛེམ་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་མི་མང་འཛོམས་འདུ་རྐྱབ་ནི་དེ་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་གི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལས་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་འབྲུག་གཞུང་གྲྭ་ཚང་ལྟེ་བ་སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་9པའི་གནམ་གང་སྤྱི་ཟླ་11པའི་སྤྱི་ཚེས་21ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་གནམ་བྱཱར་གྱི་བཞུགས་གནས་ཐིམ་ཕུ་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7:30ལས་གསོལ་ཐབ་གྲལ་བཙགས་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་7:15ལས་ཆིབས་བསྒྱུར་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མདོར་དོན་འཛམ་གླིང་ཞི་བདེའི་གྲུབ་ཆེན་གྱི་རྒྱ་གར་རྡོ་རྗེ་གདན་མཆོད་རྟེན་གྱི་དྲུང་དུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཉིན་གྲངས་དགུ་གི་རིང་འཛམ་གླིང་ཞི་བདེའི་གྲུབ་ཆེན་ཐེངས་ལྔ་པ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་གནང་ཟེར་མས། དེ་ནང་བྱོན་མི་ཚུ་ལུ་བཞུགས་ས་དང་བཟའ་འཐུང་ཚུ་ཡང་ཕུལ་ནི་ཨིནམ་མ་ཚད་གནས་སྐོར་གྱི་གོ་སྐབས་ཡང་ཡོདཔ་ལས་ཁ་གསལ་གྱི་དོན་ལུ་17684083དང་17354167གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་713་776-1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777-205-22ནང་ལུ་འབྲེལ་བ་འཐབ་གནང་ཟེར་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ 20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཏི་རུ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་ཏི་རུ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གིས་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གིས་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140་དང་ད་མར་འོག་གི་འདི་90་ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཤ་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་ མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་201300ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེས་སྦེ་ཏེ་དེ་སྦེ་བཞེས་སྲོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེས་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེས་སྲོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་བཞེས་སྲོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་ རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་ཁྱད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲཝ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་ མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ་དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་འབདཝ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གིས་བཞེས་སྒོ་བཟའཝ་ད་ལུ་བཞེས་སྒོ་གི་བཅུད་གུ་འཇུ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། འདི་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས་ཆ་རོགས་ཚུ་གིས་གསུང་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གསོ་བའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་འགྱོ་ས་ཅིག་སྦེ་རྒྱུག་ནི་གི། རྩེད་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདའ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་འདི་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་བཏངམ་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པའི་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ། སྔོན་འགོག་སྒྲིག་དགོ། ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་ འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱིས་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱིས་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་གོ་བརྡ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་ས་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟེར་ཅིག་ཁྱེར་ཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་དང་འཁྲིལཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀོ་ལོ་རའིཌ་ཟེར་40%ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚབ་མ་སྦེ་ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལུ་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བོང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བོང་བཀག་དོ་བཟུམ་སྦེ་བོང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སོ་160ལས་ཡར་ད་མཐོ་ མཐོ་ཤོས་འདི་160་ལས་ཡར་ལྟབ་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་ལྟབ་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་གཡོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་གཡོལ་ཚུ་རང་གིས་ཉེན་གཡོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8 དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6་རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་གཡོལ་གྱི་འཐུས་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱས་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176-1135དང་776-1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777-205-52ནང་ལུ་འབྲེལ་བ་འཐབ་གནང་ཟེར་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་གཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་རྩོད་རྙོག་འདི་ཚུ་གི་གྲས་ལས་སྨྱོ་རྫས་དང་འབྲེལ་བའི་གི་གནད་དོན་འདི་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་མའི་ན་ཟེར་མི་གི་བྱ་འདི་གིས་མི་འདི་ཚུ་ཚེ་ཁ་ཁ་བཟོ་དོ་ཡོདཔ་ལས་ཁྲོམ་སྡེ་གིས་བྱ་འདི་གི་གྱངས་ཁ་ཚད་འཛིན་འབད་ནི་གི་དོན་ལས་ཐབས་ལམ་འདི་ཚུ་སྟོན་དོ་ཡོདཔ་ཨིན་མས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཊེ་ནིས་འགྲན་བསྡུར་ཅིག་ནང་ལས་འབྲུག་པའི་གི་རྩེད་འགྲན་པ་པདྨ་ནོར་བུ་གིས་རྒྱལ་ཁ་ཐོབ་སྟེ་སྦེ་སྐྱེས་ལོ་35་གི་ཡན་ཆད་ནང་35་གི་དབྱེ་ཁག་ནང་ལས་ཏེ་རྒྱལ་སྤྱི་གི་གནས་རིམ་174་པའི་གི་ནང་ལུ་ཚུད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་ཁྲིམས་འགལ་གྱི་ལཱ་འདི་ཚུ་གི་གྲས་ལས་སྨྱོ་རྫས་དང་འབྲེལ་བའི་གི་གནད་དོན་འདི་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། དེ་ཚུ་སྦེ་ཡོངས་ཁྱབ་ཡིག་ཚང་གིས་ན་ཧིང་སྤྱི་ཟླ་དང་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་གྱི་སྙན་ཞུ་དང་འཁྲིལཝ་ད་དུས་ཚོད་འདི་གི་ནང་འཁོད་ལུ་སྨྱོ་རྫས་ནང་ཚོང་འཐབ་མི་དང་ལོག་སྤྱོད་འབད་མི་གི་རྩོད་རྙོག་410་དེ་ཅིག་སེལ་ཡོདཔ་ཨིན་མས། དེ་ཚུ་སྦེ་ཡོངས་ཁྱབ་ཡིག་ཚང་ནང་ལུ་ཁྲིམས་སྲུང་གིས་བཏང་མི་གི་རྩོད་རྙོག་འདི་ཚུ་གི་གྲས་ལས་མང་ཤོས་ར་སྨྱོ་རྫས་དང་འབྲེལ་བ་ཡོད་མི་འདི་ཚུ་ཡོདཔ་སྦེ་བཀོད་ནུག། རྩོད་དཔོན་ཡོངས་ཁྱབ་ཡིག་ཚང་ནང་རྩོད་རྙོག་ཁག་1400་མ་ལངམ་ཅིག་ཐོ་བཀོད་འབད་ས་ལས་410་འདི་སྨྱོ་རྫས་ནང་ཚོང་འཐབ་མི་དང་ལོག་སྤྱོད་འབད་མི་ཚུ་ཨིན་མས། གྱངས་ཁ་འདི་གཞེས་ཧིང་དང་ཕྱདཔ་ད་350་དེ་ཅིག་གིས་ཡར་སེང་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་དབང་འཛིན་ཚུ་གིས་སྨྱོ་རྫས་ཨེསི་པི་པླཱས་དང་ཨེན་ཊེན་668་ལྷགཔ་ཅིག་དང་ཀེ་ཧ་གྲམ་2100་ལྷགཔ་ཅིག་གཞུང་བཞེས་འབད་ཡི་ཟེར་བཀོད་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ནང་སྨྱོ་རྫས་དང་འབྲེལ་བའི་རྩོད་རྙོག་ལེ་ཤ་ཡོད་མི་ལུ་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་སྤྱིར་བཏང་གི་རྩོད་རྙོག་སྙན་ཞུ་འབད་མི་ར་གཞེས་ཧིང་དང་ཕྱདཔ་ད་420་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་ཡང་ཁྲིམས་སྲུང་ལས་རྩོད་རྙོག་1300་ལྷགཔ་ཅིག་བཏང་ཡོདཔ་ད་ངན་ལྷད་བཀག་སྡོམ་ལྷན་ཚོགས་ལས་40་དེ་ལས་ལས་སྡེ་དང་ལྷན་ཁག་ཁག་ལས་20་དེ་ཅིག་བཏང་ཡོདཔ་སྦེ་བཀོད་ནུག། ཏེ་ངན་ལྷད་བཀག་སྡོམ་ལྷན་ཚོགས་ལས་བཏང་མི་རྩོད་རྙོག་ཚུ་གི་གྲས་ལས་མང་ཤོས་ར་མ་དངུལ་ལོག་སྤྱོད་འབད་མི་ཚུ་དང་དེ་གི་ཤུལ་ལས་ནང་གསུག་དང་དབང་ཚད་ལོག་སྤྱོད་ཚུ་ཨིན་མས། ད་རེས་ཚུན་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་རྙོག་ཁག་950་དེ་ཅིག་སེལ་ཡོདཔ་ད་65་མཐོ་གཏུགས་ཞུ་ནུག། དེ་ལས་རྩོད་རྙོག་80་གི་བསྐྱར་ཞིབ་འབད་བའི་བསྒང་ར་ཨིནམ་ད་40་ལོག་སྟེ་འབྲེལ་བ་ཡོད་པའི་ལས་སྡེ་ཚུ་ལུ་བཏང་ཡོདཔ་སྦེ་བཤད་ཅི། ཏེ་རྩོད་རྙོག་གཞན་ཚུ་ད་རེས་རྩོད་གཞི་ཆེ་བའི་བསྒང་ར་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྒྱུ་དངོས་དང་འཕྲིན་ཆས་བསྟར་སྤྱོད་སྡེ་ཚན་ལུ་རྩོད་རྙོག་1100་ལྷགཔ་ཅིག་ཡོད་ས་ལས་མ་དངུལ་ས་ཡ་36་ལྷགཔ་ཅིག་ལོག་ཐོབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ཁུ་རུ་ཐང་ལུ་སྤུ་ན་གཙང་ཆུ་གུ་ལས་ཟམ་གསརཔ་ཅིག་རྐྱབ་པའི་བསྒང་ཡོད་མི་དེ་བརྒྱ་ཆ་90་དེ་ཅིག་མཇུག་བསྡུ་ནུག། དེ་བཞིན་ཟམ་རྐྱབ་ནི་གི་ལཱ་དེ་མདང་ཞག་སྤྱི་ཟླ་དགུ་པའི་གི་ནང་ལུ་མཇུག་བསྡུ་དགོཔ་སྦེ་ཨིན་རུང་སྟབས་མ་བདེཝ་ལེ་ཤ་ཅིག་ཐོན་ཏེ་སྦེ་ཞག་དུས་དེ་ཕར་འཕུལ་རྐྱབ་ཡོདཔ་ཨིན་མས། ཨིན་རུང་ཟམ་གསརཔ་དེ་སང་ཕོད་སྤྱི་ཟླ་གཉིས་པའི་གི་ནང་ལས་རྐྱབ་ཚར་བའི་གི་རེ་བ་འདུག། ད་ལྟོ་ཚུན་ཚོད་ཟམ་གསརཔ་དེ་གི་རྒྱབ་དང་གཞི་རྟེན་རྐྱབ་ནི་དེ་ལས་ཆུ་བྱ་དང་གཞན་མི་གི་གཞིས་ཀ་ཚུ་མཇུག་བསྡུ་ཡོདཔ་ཨིན་མས། ཟམ་གསརཔ་དེ་ཡང་ཧེ་མའི་ཟམ་རྙིངམ་གི་སྦོ་ལོགས་ཁར་སྤྱི་ལོ་2023་ལོ་འགོ་བཙུགས་ཁམས་ཅིག་ལས་སྒེར་གྱི་ཁག་འབགཔ་ཅིག་གིས་རྐྱབ་ནི་འགོ་བཙུགས་ནུག། ཏེ་ད་རེས་ཕྱོགས་གཉིས་ཆ་རའི་ཁ་ཐུག་ལས་སྣུམ་འཁོར་དང་མི་འགྱོ་སའི་ཟམ་གྱི་གཞི་རྟེན་འཐེན་ནི་ལུ་གཙོ་བོ་བཏོན་དོ་ཡོདཔ་ད་ལཱ་དེ་ཡང་ཟླཝ་ཕྱེད་དང་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་འགོ་དཔོན་ཚུ་གིས་ཟམ་གུ་ལས་མི་ལམ་དང་ལན་དང་དེ་ལས་གློག་མེ་བཙུགས་ནི་ཚུ་སང་ཕོད་སྤྱི་ཟླ་གཉིས་པའི་ནང་ལས་མཇུག་བསྡུ་ཚུགས་ཟེར་བཤད་ཅི། ང་བཅས་ཀྱིས་ད་སི་ཊི་རིཊ་ལའིཊ་སྨོ་ལགས་གློག་མེ་ག་ར་བཙུགས་ཏེ་ཡོད་ལགས། དེ་ལས་ལྷག་པར་དུ་ང་བཅས་ཀྱིས་ད་ཕོག་ལའིཊ་ཆ་ཁྱབ་བཙུགས་ཏེ་ཡོད་ལགས། ཕོག་ལའིཊ་འདི་བཙུགས་ཨ་ནི་འབད་ཞིནམ་ལས་ཏེ་ང་བཅས་ཟམ་འདི་ཡང་གནམ་ཕྱི་རུ་གནམ་ནུབ་མོ་ང་བཅས་ཀྱིས་ཨ་ནི་སྦེ་མཇལ་སྦེ་འབད་བ་ཅིན་ཏེ་མཛེས་ཆ་དང་ལྡནམ་སྦེ་མཐོང་ཟེར་ཞུ་ནི་ལགས། ཏེ་ཟམ་རྐྱབ་མི་དབང་འཛིན་དང་འཁྲིལ་བ་ཅིན་ཟམ་རྐྱབ་ནི་གི་ལཱ་ཐོག་ཕོག་མི་དེ་ཡང་སྣུམ་འཁོར་བཙག་མ་ཚུགསཔ་སྦེ་འོང་མི་དང་གཞན་མི་གི་ལམ་གྱི་ཐབས་ཚུ་སྤོ་བཤུད་འབད་དགོ་ནི་དེ་གིས་ཨིན་ཟེར་བཤད་ཅི། ང་བཅས་ནཱ་ལུ་སྔོན་མ་ར་ལཱ་འགོ་བཙུགས་པའི་ནམ་དུས་ནང་ལས་ར་ང་བཅས་ཀྱི་ནཱ་ལུ་ད་རུང་ནཱ་ཁུ་རུ་ཐང་གི་ཁྲོམ་གྱི་ཉེ་འདབས་ལུ་སྦེ་འབད་ཞིནམ་ལས་ང་བཅས་ཀྱི་གློག་མེ་གི་ཐབས་དང་ཊེ་ལི་ཀོམ་གྱི་ཐབས་དང་དེ་ལས་གཞན་མི་ང་བཅས་ཀྱི་ཆུ་གི་པའིཔ་དང་ཆ་ཁྱབ་སྤོ་དགོཔ་དང་ག་ཅི་ལོ་ལེ་ཤ་འབད་དགོཔ་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་འདི་ང་བཅས་ཀྱིས་ད་ཨིང་སྐད་ལས་འབད་བ་ཅིན་ཧིན་ཌེ་རེནསི་སླབ་མས་པ་ལགས། ད་ང་བཅས་ལས་ཁག་འབག་གི་ལཱ་ལུ་ཐོ་ཕོགཔ་ཨ་ནི་སྦེ་བྱུང་བྱུངམ་མས་ལགས། ཏེ་མི་ཊར་100་འབད་མི་རྩི་ས་གི་ཟམ་འདི་གུ་ལས་རྡོ་ཊོན་70་འབག་ཚུགས་པའི་ཁར་ཟམ་གྱི་གཡས་གཡོན་ལུ་མི་འགྱོ་སའི་ལམ་ཡང་ཡོདཔ་ཨིན་མས། དེ་བཟུམ་སྦེ་ད་རེས་ཟམ་རྙིངམ་འདི་གུ་ལས་སྣུམ་འཁོར་རེ་འགྱོ་དགོ་དོ་ཡོདཔ་ལས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་དེ་ཡང་སེལ་ཚུགས་ཟེར་ཨིན་མས། ཟམ་འདི་ཡང་ཁུ་རུ་ཐང་དང་བ་འཇོ་གི་ལམ་དང་མཐུད་ཚུགས་པའི་ཁར་གཞན་མི་གཡུས་ཚན་ལེ་ཤ་ཅིག་ལུ་ཡང་ཕན་ཐོགས་ཡོད་ཟེར་བཤད་ཅི། ཏེ་ཟམ་འདི་ཡང་རྒྱ་གར་གཞུང་གིས་དངུལ་ཀྲམ་ས་ཡ་230ཟད་འགྲོ་བཏང་སྟེ་རྐྱབ་དོ་ཡོདཔ་ད་ལམ་འདི་གྲུབ་པའི་སྒང་ལས་རྫོང་ཁག་འདི་ནང་ད་རེས་ནངས་པ་དཔེ་སྟོན་གྱི་སྣུམ་ཐལ་བའི་ཟམ་ཅིག་འོང་ནི་ཨིན་མས། ནཱ་གི་འགོ་དཔོན་ཚུ་གིས་བཀོད་དོ་བཟུམ་འབད་བ་ཅིན་ད་རེས་བཟོ་སྐྲུན་འབད་བའི་སྒང་ཡོད་མི་ཟམ་གྱི་སྤུས་ཚད་ཀྱི་ཐད་ཁར་ལྷོདཔ་ད་གནམ་མེད་ས་མེད་ཅིག་ཚ་གྱང་ལང་དགོཔ་མེད་ཟེར་བཤདཔ་ཨིན་པས། དེ་ཡང་ཧེ་མ་བཟོ་སྐྲུན་གྱི་ལཱ་འདི་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་སྤུས་ཚད་ལྟ་རྟོག་འབད་ནི་གི་དོན་ལས་གྲོས་མཐུན་པ་ཅིག་སོ་སོ་སྦེ་ར་བཏོན་ཞིནམ་ལས་སྦེ་ལཱ་འབད་བའི་གི་གནས་སྐབས་འདི་ནང་ལུ་ཏེ་སྤུས་ཚད་འདི་ཚུ་ལྟ་རྟོག་འབདཝ་འབད་ས་ར་ཡོད་ཟེར་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མ་འོངས་པའི་ནང་ལུ་ཟམ་འདི་ལུ་ཏེ་སྤུས་ཚད་མེད་པའི་གི་དཀའ་ངལ་ཚུ་མི་ཐོནམ་འོང་མནོ་བའི་གི་རེ་བ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྩི་རང་རྫོང་ཁག་རང་ཐང་གླིང་རྒེད་འོག་ལྕགས་རིང་མ་རང་ཐང་གླིང་སྤྱི་འོག་གི་སོ་ནམ་ཞིང་ལམ་འདི་རྩི་ནག་བཏང་པའི་སྒང་ར་ཡོདཔ་ལས་ས་གནས་ཀྱི་མི་སེར་འདི་ཚུ་དང་འདི་གི་ནང་ལས་ཚོད་བསྲེ་གི་ལཱ་འབད་མི་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ཏེ་རྩི་ནག་བཏང་ནི་གི་ལཱ་འདི་ཚུ་ཡང་སང་ཕོད་སྤྱི་ཟླ་དང་པའི་གི་ཟླ་མཇུག་ཁར་ལུ་མཇུག་བསྡུ་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ཀི་ལོ་མི་ཊར་7འབད་མི་ཞིང་ལམ་འདི་དག་འདི་རྡོ་རུག་བཞིབ་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་ལས་མི་ཚུ་ལུ་ཕན་ཐོགས་ནི་འགོ་བཙུགས་ཏེ་འདུག། ད་རེས་ལྕགས་རིང་མ་རང་ཐང་གླིང་སྤྱི་འོག་ནང་ཁྱིམ་གུང་པ་70དེ་ཅིག་ཡོདཔ་ཨིན་མས། ཏེ་སྤྱི་འོག་འདི་རྩི་རང་གི་གཞན་མི་ས་གནས་ཚུ་དང་འཐུས་ཚུགས་མི་འདི་སྤྱི་ལོ་2007ལུ་བསལ་མི་ཞིང་ལམ་འདི་ལས་བརྒལ་གཞན་མེདཔ་ཨིན་མས། ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་ག་ར་གིས་ཚོད་བསྲེ་དང་ལྕང་ལཱ་དེ་ལས་ཚལ་ལུ་གི་ལཱ་ཚུ་རྒྱ་སྦོམ་སྦེ་འབད་དོ་ཡོད་རུང་ལམ་གྱི་གནས་སྟངས་སྐྱོ་སུ་ཡོདཔ་ལས་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་གདོང་ལེན་བྱུང་སྟེ་འདུག། དེ་གིས་སྦེ་རང་ཐང་གླིང་རྒེད་འོག་བདག་སྐྱོང་གིས་ལམ་འདི་རྩི་ནག་བཏང་དོ་ཡོདཔ་ཨིན་མས། पहिला चाहिँ हाम्रो बाटो एकदमै अप्ठ्यारो थियो। अन्त अब हाम्रो ཧེ་མ་འབད་བ་ཅིན་ལམ་གྱི་གནས་སྟངས་འདི་སྐྱོ་སུ་ཅིག་སྡོད་ཅི། ང་བཅས་ཀྱིས་ཚོད་བསྲེ་གི་ལཱ་ཚུ་རྒྱ་སྦོམ་སྦེ་འབད་དོ་ཡོད་མི་དང་བསྟུན་བདུན་ཕྲག་ཨ་རྟག་ར་ས་ག་དང་ཚོད་བསྲེ་སྣུམ་འཁོར་བོ་ལེ་རོ་བཞི་དེ་ཅིག་ནང་བཙོང་དོ། ཏེ་སྤྱི་འོག་གི་ལམ་འདི་རྩི་ནག་བཏང་ནི་སྦེ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། जिएसपी त सकेर त्यहाँबाट त्यो म अब नानी གསོ་བའི་གི་ཞབས་ཏོག་ལེན་ནི་གི་དོན་ལས་ཨ་ལུ་དང་རྒན་རྒས་ཚུ་ཡན་ལག་སྨན་ཁང་དང་སྨན་ཁང་ཚུ་ནང་བསྐྱལ་ནི་གི་དོན་ལས་ལཱ་ཁག་བཏངམ་མས། ཨིན་རུང་ལམ་འདི་རྩི་ནག་བཏང་ཚར་བའི་སྒང་ལས་ཕན་སྦོམ་སྦེ་ར་ཐོགས་ནི་མས། राम्रो हुन्छ होला भनेर। गाडी འདི་ཚུ་མང་མེད་པ། བོ་ལེ་རོ་འདི་ཚུ་བི་ཛི་ནེསི་རྐྱབ་ནི་འདི་ཚུ་ལེ་ཤ་ཡོད་ལགས། ཨ་ནི་གི་དོན་ལུ་ཨ་ཙི་ཁོང་འདི་ཚུ་གིས་ཕུལ་ལོཌ་སྦེ་འབག་མི་ཚུགས་པས་ལགས། ནཱ་རཕ་རོཌ་སྦེ་ཡོད་པ་ཅིན་འདི་པིསི་རོཌ་ཨིན་པ་ཅིན་འདི་ཨ་ཙི་ལེགས་ཤོམ་འོང་ནི་མས་ལགས། ཨ་ནི་ཕུལ་ལོཌ་འབག་སྦེ་ཐིམ་ཕུག་བསྐྱལ་ནི་གི་དོན་ལུ། རྒེད་འོག་བདག་སྐྱོང་དང་འཁྲིལཝ་ད་རྩི་ནག་བཏང་ནི་གི་ལཱ་ཚུ་ཞག་འདི་གི་ནང་འཁོད་ར་མཇུག་བསྡུ་འོང་ཟེར་བཤད་ཅི། ཏེ་རྩི་ནག་བཏང་ནི་གི་ལཱ་ཚུ་ཡང་རྒྱ་གར་གཞུང་གིས་དངུལ་ཀྲམ་ས་ཡ་18དེ་ཅིག་རྒྱབ་སྐྱོར་འབད་དེ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་གིས་འཚོ་བ་སྐྱོང་ནི་གི་དོན་ལས་སོ་ནམ་ལུ་བརྟེན་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་ཁར་སྡོད་མི་འདི་ཚུ་གིས་ཕྱི་རུ་ཁམས་ཅིག་ལས་མའི་ནར་ཟེར་མི་གི་བྱ་འདི་མང་སུ་མང་སུ་འོང་སྟེ་སྦེ་སྐད་རྐྱབ་མི་འདི་གིས་ཕྱི་རུ་ཞག་ཉལ་མི་འདི་ཚུ་ཚེ་ཁ་ཁ་བཟོ་དོ་ཡོདཔ་ཨིན་པས། དེ་བཟུམ་སྦེ་བྱ་འདི་ལུ་བརྟེན་ཏེ་སྦེ་གཙང་སྦྲ་འཕྲོད་བསྟེན་ལུ་ཡང་ཐོ་མི་ཕོག་ག་མནོ་བའི་གི་ཚ་གྱང་ཡོདཔ་སྦེ་བཤད་ཅི། ཏེ་རྒྱལ་སྤྱི་ནང་ལུ་མའི་ནར་གྱི་བྱ་འདི་ས་གནས་ཀྱི་སྐྱེ་ལྡན་རིམ་ལུགས་དང་དེ་ལས་མི་གི་གསོ་བའི་གི་གནས་སྟངས་ལུ་གནོད་མི་གི་བྱ་ཡི་གི་རིགས་ཅིག་ཨིནམ་སྦེ་བཀོད་ནུག། སྤྱིར་བཏང་གི་མའི་ནར་བྱ་འདི་ཆུང་སུ་ཅིག་དང་འཇའ་ཆི་ཆི་སྦེ་ཡོད་རུང་དགེ་ལེགས་ཕུག་ལུ་བྱ་ཚུ་གྱངས་ཁ་མང་སུ་སྦེ་འོང་སྟེ་མི་ཚུ་སེམས་ཁ་ཁ་བཟོ་དོ་ཡོདཔ་ཨིན་མས། रुख ती पुरा कराउँदैछ आजकल त। पहिला त यति थियो। ད་རེས་ནངས་པ་བྱ་འདི་ཚུ་གིས་སྐད་སྦོམ་སྦེ་ར་རྐྱབ་སྟེ་མནོ་ཚ་འབད་མི་ཚུགས་པས། བྱ་འདི་ཚུ་ཡང་ཕྱི་རུ་ཁམས་ཅིག་ལས་འོང་སྟེ་འདི་ཆུ་ཚོད་ལས་བཅད་དེ་སྐད་རྐྱབ་སྡོདཔ་མས། དེ་ལས་ཐ་ཁུ་ཚུ་ཁམས་ནོར་སི་སི་བཟུམ་མས། गरिन्छ कोही बेला हिँड्ने गरेकोमा। ཚར་གཅིག་ཁྲོམ་འདི་ཁ་ཐུག་ལས་ས་འདི་འདི་འདི། ག་ཅི་གུ་ཅི་ཁྲིམས་མེད་འདི་ཚུ་ཏི་སྦེ་དེ་ལས་ཨ་ནི་བོ་ཊལ་གྱི་བཟོ་ཨ་ནི་སྐད་འདི་ཚུ་སྦེ་སྦེ་ཚར་གཅིག་འདི་ཚར་གཅིག་ཚར་གཉིས་ཙམ་འགྱོཝ་མས་དེ་སྦེ་ད། ཏེ་ལོག་སྟེ་ར་ཁོ་ཨ་རྟག་ལུ་འོང་སྦེ་ད་ཨ་ནི་སྦེ་ར་སྡོདཔ་མས་ཏེ། དེ་སྦེ་ཐབས་ར་མིན་འདུག་ཏེ་ད་ང་བཅས་འདི་ད་ཧ་ལམ་ཅིག་ཞུམ་སི་སུ་ད་ཉམས་འདི་ཚེའུ་མས་ཏེ། बेलुका खेर आउँछ, एकछिन भाग्छ, आइहाल्छ। ང་བཅས་ཀྱིས་བྱ་འདི་ཚུ་ག་དེམ་ཅིག་བདའ་བཏང་རུང་ཡུདཔ་ཅིག་ལས་ལོག་སྟེ་ར་འོངམ་མས། འཕྲལ་འཕྲལ་སྐབས་དྲོ་པ་ཆུ་ཚོད་2དེ་ཅིག་ཚུན་སྐད་རྐྱབ་དོ་ཡོདཔ་ལས་འདི་གིས་མི་ཞག་ཉལ་མི་ཚུ་གཉིད་ལོག་མ་ཆུག་པར་ནུབ་མོ་ལོང་སྟེ་བདའ་བཏང་དགོཔ་ཐོནམ་མས། होइन, डिस्टर्ब हुन्छ भनेर सोच्छ हामीले, होइन? ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་ཚོགས་སྡེ་གིས་ཞིབ་འཚོལ་འབད་མི་དང་འཁྲིལ་བ་ཅིན་འཛམ་གླིང་ནང་ལུ་གནོད་པ་ཡོད་པའི་བྱ་ཡི་རིགས་ཚུ་གི་གྲས་ལས་གཅིག་མའི་ནར་འདི་ཡང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་ཨོསི་ཊ੍ރེ་ལི་ཡ་དང་ནིའུ་ཛི་ལེནཌ་དེ་ལས་སའུཐ་ཨ་ཕི་རི་ཀ་གི་རྒྱལ་ཁབ་ཚུ་ནང་ཡང་བྱ་འདི་གིས་གཞན་མི་བྱ་ཡི་རིགས་ཚུ་ལུ་གནོད་པ་བཀལ་མི་ཅིག་སྦེ་གསལ་བསྒྲགས་འབད་ནུག། དེ་གིས་སྦེ་བྱ་འདི་བཀག་ནི་གི་དོན་ལུ་ཚད་འཛིན་ལས་རིམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཞིབ་འཇུག་ཚུ་གིས་མའི་ན་ཟེར་མི་བྱ་ཚུ་གིས་ས་གོ་ཚུ་དབང་སྟེ་འཕྲལ་འཕྲལ་སྐབས་གཞན་མི་བྱའི་རིགས་འཁྱམས་སྡོད་མི་ཚུ་བདའ་བཏང་སྟེ་སྒོང་རྡོག་དང་བྱའི་ཚང་ཚུ་མེདཔ་བཏང་དོ་ཡོདཔ་སྦེ་བཀོད་ནུག། འབྲུག་ལུ་བྱའི་མཁས་མཆོག་ཚུ་གིས་སླབ་མིའི་ནང་སྤྱིར་བཏང་གི་བྱ་རིགས་འདི་གི་སྐོར་ལས་ད་ལྟོ་ཡང་གཞུང་འབྲེལ་གྱི་ཞིབ་འཇུག་འབད་འབདཝ་མེད་རུང་འགོ་ཐོག་ལྟ་རྟོག་འབད་མི་དང་འཁྲིལཝ་ད་བྱ་འདི་གིས་སྐྱེ་ལྡན་གནས་སྟངས་ལུ་ཁེ་ཕན་ཉུང་སུ་ཅིག་ལས་བརྒལ་མེད་པའི་ཁར་མི་ཚུ་ལུ་སུན་ཁག་ཁ་བཟོཝ་མས་ཟེར་བཤད་ཅི། ཏེ་དགེ་ལེགས་ཕུག་ཁྲོམ་སྡེ་གིས་བྱ་འདི་གི་གྱངས་ཁ་ཡར་སེང་འགྱོ་མི་འདི་བཀག་ནི་གི་ཐབས་ལམ་ལེ་ཤ་ཅིག་ར་བཏོན་ནུག། དེ་ཡང་ས་གནས་ནང་སྡོད་མི་དང་ཚོང་པ་ཚུ་ལུ་བྱ་ཚུ་ལུ་གཟེངམ་བྱིན་ནི་ལས་བཀག་དགོཔ་སྦེ་སླབ་སྟེ་ཡོདཔ་མ་ཚད་མགྲོན་ཁྱིམ་གྱི་ཇོ་བདག་ཚུ་ལུ་ཡང་བྱའི་ཚང་བཅའ་ས་མེདཔ་སྦེ་བཟོ་དགོ་པའི་ལམ་སྟོན་ཚུ་ཡང་འབད་ནུག། དེ་བཟུམ་སྦེ་ཁྱིམ་གྱི་སྒོ་སྒྲིག་ཡོད་ས་ལས་ཕར་དང་གློག་ཐག་གི་ཐགཔ་ཚུ་གུ་བྱ་ཚུ་ཆགས་མ་ཚུགསཔ་སྦེ་བཟོ་ནི་གི་ཐབས་ལམ་ཡང་བཏོན་ཡོདཔ་ཨིན་མས། དེ་ལས་ཕྱི་རུ་བདའ་མི་སྡེ་ཚན་ཚུ་ལུ་ལག་ཆས་ཚུ་སྤྲོད་དེ་བདའ་བཏང་ཡོདཔ་ཨིན་མས། ཨིན་རུང་བྱ་ཚུ་བདའ་བཏང་ཚརཝ་ཅིག་ཡུདཔ་ཅིག་ལས་ལོག་སྟེ་ར་འོང་དོ་ཡོདཔ་ལས་ད་རེས་དབང་འཛིན་ཚུ་གིས་བྱའི་མཁས་མཆོག་ཚུ་ལས་རྒྱབ་སྐྱོར་ལེན་ཏེ་བྱ་འདི་གི་སྤྱོད་ལམ་དང་བདའ་བཏང་ནི་གི་འཆར་གཞི་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཝང་ཕུ་རྒེད་འོག་གི་མི་སེར་འདི་ཚུ་གིས་ལྕགས་སྒོགཔ་གི་ཨེ་ཟེ་འདི་ཚུ་ཚོང་འབྲེལ་འཐབ་སྟེ་སྦེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དེ་རྒེད་འོག་འདི་ནང་གི་མི་སེར་འདི་ཚུ་གིས་ཨེ་ཟེ་བཟོ་ཐངས་ཀྱི་སྦྱོང་བརྡར་འབད་ཡོད་ནི་འདི་གིས་ཨིན་པས། ཉིནམ་གཉིས་ཀྱི་སྦྱོང་བརྡར་གྱི་སྐབས་ལུ་སོ་ནམ་པ་15གིས་ལྕགས་སྒོགཔ་གི་ཨེ་ཟེ་མ་འདྲཝ་དྲུག་དེ་ཅིག་བཟོ་ཐངས་ལྷབ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་ལྕགས་སྒོགཔ་བཟའ་མ་ཚར་མི་ཚུ་རུལ་ཏེ་ལུས་དོ་ཡོད་རུང་ད་རེས་ཁོང་གིས་སྦྱོང་བརྡར་འདི་འབད་བའི་ཤུལ་མ་འོང་འབབ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཧེ་མ་ལྕགས་སྒོགཔ་ཚུ་བཙོང་མ་ཚུགས་པར་ཁྱིམ་ནང་རུལ་ཏེ་ལུས་དོ་ཡོད་རུང་ད་རེས་ཨེ་ཟེ་བཟོ་ཐངས་ཚུ་ལྷབ་སྟེ་འོང་འབབ་ཐོབ་ཚུགས་པའི་རེ་བ་བསྐྱེད་དོ། ལྕགས་སྒོགཔ་ཚུ་དུས་ཚོད་ཁར་བཙོང་མ་ཚུགས་པ་ཅིན་མེདཔ་ཐལཝ་མས། ཨིན་རུང་ཨེ་ཟེ་སྦེ་བཟོ་བ་ཅིན་དུས་ཡུན་མངམ་སྦེ་བཞག་བཏུབ་པས། ང་བཅས་ཀྱིས་ལྕགས་སྒོགཔ་ཀེ་ཇི་གང་ལུ་དངུལ་ཀྲམ་100་དང་150་དེ་རེ་སྦེ་བཙོང་དོ། ཨིན་རུང་ད་རེས་ལྕགས་སྒོགཔ་ཀེ་ཇི་གང་གིས་ཨེ་ཟེ་དངུལ་ཀྲམ་150་གནས་མི་དམ་སྦྱིས་གསུམ་དང་བཞི་དེ་ཅིག་བཟོ་ཚུགས་པས། དེ་ནང་ལས་ང་བཅས་ཀྱིས་དངུལ་ཀྲམ་300་དང་400་དེ་ཅིག་ཁེབ་ས་བཟོ་ཚུགས་ནི་མས། ཏེ་སྦྱོང་བརྡར་འདི་ཡང་འབྲུག་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་ནུག། དེ་ལས་མི་སེར་ཚུ་གིས་ཨེ་ཟེ་བཟོ་མི་ཚུ་ཚོང་འབྲེལ་འཐབ་ནི་གི་དོན་ལུ་བསམ་ལྗོངས་མཉམ་ལས་ཚོགས་པ་གིས་རྒྱབ་སྐྱོར་འབད་ནི་ཨིན་མས། ཏེ་ལོ་ལྟར་བཞིན་དུ་ཝང་ཕུ་རྒེད་འོག་ནང་ལས་ལྕགས་སྒོགཔ་ཊཱན་3ལྷགཔ་ཅིག་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་སྦེ་འཕྲལ་ཁམས་ཅིག་ཁར་ལུ་འགོ་འདྲེན་འཐབ་མི་ITF World Masters Tennis Tour ཟེར་མི་གི་ཊེ་ནིས་ཀྱི་འགྲན་བསྡུར་ནང་ལས་འབྲུག་པའི་གི་རྩེད་འགྲན་པ་པདྨ་ནོར་བུ་གིས་རྒྱལ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་སྐྱེས་ལོ་35ཡན་ཆད་འབད་མི་གི་དབྱེ་ཁག་ནང་ལས་རྒྱལ་ཁ་ཐོབ་མི་འབྲུགཔ་འགོ་དང་པ་ར་ཁོ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྩེད་འགྲན་པ་ཐོ་བཀོད་འབད་མི་35,000ལྷགཔ་ཅིག་ཡོད་ས་ལས་པདྨ་གིས་རྒྱལ་སྤྱི་གི་གནས་རིམ་174པའི་གི་ནང་ལུ་ཚུད་དེ་འདུག། བཀྲ་ཤིས་སྒང་ལས་སྐྱེས་ལོ་36ལང་མི་པདྨ་ནོར་བུ་གིས་སྤྱི་ལོ་2000ལུ་སྐྱེས་ལོ་12སྦེ་སྡོད་པའི་སྒང་ལས་ར་ཊེ་ནིས་རྩེད་ནི་འགོ་བཙུགས་ནུག། ཏེ་སྤྱི་ལོ་2002ལས་2007གྱི་བར་ན་ཁོ་གིས་སྐྱེས་ལོ་14དང་16དེ་ལས་18མན་ཆད་ཀྱི་རྒྱལ་སྤྱིའི་འགྲན་བསྡུར་ཚུ་ནང་འབྲུག་པའི་རྩེད་འགྲན་པ་སྦེ་དོ་འགྲན་འབད་ཡོདཔ་ཨིན་མས། ཨིན་རུང་ཁོ་ར་ལུ་སྟབས་མ་བདེཝ་ཅིག་ཐོན་པའི་ཤུལ་ཊེ་ནིས་རྩེད་ནི་བཀོ་བཞག་ཡོདཔ་སྦེ་བཤད་ཅི། དེ་གི་ཤུལ་ལས་སྤྱི་ལོ་2019ལུ་ཁོ་གིས་ལོག་ཊེ་ནིས་རྩེད་ནི་འགོ་བཙུགས་ཏེ་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། དེ་དང་གཅིག་ཁར་བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྩེད་རིགས་འགྲན་བསྡུར་ཐེངས་13པའི་ནང་ལས་ཟངས་ཀྱི་རྟགས་མ་ཐོབ་ནུག། དེ་ལས་སྤྱི་ལོ་2022ལས་2024གི་བར་ན་ཌེ་ཝིས་ཀབ་ཟེར་མི་རྒྱལ་སྤྱིའི་འགྲན་བསྡུར་ནང་དོ་འགྲན་འབད་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་8པའི་ནང་ཁོ་གིས་ITF World Masters Tennis Tour ཟེར་མི་རྒྱལ་སྤྱིའི་འགྲན་བསྡུར་ནང་བཅའ་མར་གཏོགས་ནུག། དེ་སྒང་ཁོ་ར་རྒྱལ་སྤྱིའི་གནས་རིམ་ནང་མེདཔ་ཨིན་རུང་འགྲན་བསྡུར་དེ་ནང་དོ་འགྲན་མ་ཐོབ་ཐོབ་སྦེ་འབད་བའི་ཤུལ་སྐྱེས་ལོ་35་ཡན་ཆད་ཀྱི་རྒྱལ་སྤྱིའི་གནས་རིམ་1208པའི་ནང་ཚུད་ཡོདཔ་ཨིན་མས། དེ་གི་ཤུལ་ལས་རྒྱ་གར་ལུ་འགྲན་བསྡུར་གཞན་མི་ཚུ་ནང་ཡང་གྲུབ་འབྲས་ལེགས་ཤོམ་བསྟན་པའི་ཤུལ་རྒྱལ་སྤྱིའི་གནས་རིམ་662པའི་ནང་ཚུད་ནུག། དེ་ལས་ཐའི་ལེནཌ་ལུ་འགྲན་བསྡུར་ཅིག་ནང་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་པའི་ཤུལ་གནས་རིམ་འདི་488པའི་ནང་ཚུད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཟླཝ་གི་སྤྱི་ཚེས་9་ལས་14་ཚུན་ཁོ་གིས་MT400་ཟེར་མི་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ཁོ་གིས་འགྲན་བསྡུར་དེ་ནང་རྒྱལ་ཁབ་དགུ་ལས་རྩེད་འགྲན་པ་11་དང་དོ་འགྲན་འབད་ནུག། ཆུང་ཀུ་སྒང་ལས་ར་ངེ་གི་ཌྲིམ་ཨིན་ལགས། To become a champion ལགས། ཨིན་ཊར་ནེ་ཤ་ནཱལ་འབད་རུང་ནཱ་ནེ་ཤ་ནཱལ་ལེ་ཝེལ་ནང་འབད་རུང་ད་ལྟོ་ཨིན་ཊར་ནེ་ཤ་ནཱལ་ལེ་ཝེལ་ནང་ལུ་ཨེམ་ཅིག་ཕརསཊ་ཊའིམ་ཐོབ་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། But then ཨ་ནི་ཐོབ་ནི་གི་དོན་ལས་གནམ་མེད་ས་མེད་དཀའཝ་སྤྱད་ཡི་ཟེར་དེ་ཡང་ཞུ་ནི་ཨིན་ལགས། འགྲན་བསྡུར་དེ་ལས་རྒྱལ་ཁ་ཐོབ་པའི་ཤུལ་ཁོ་གིས་སྐུ་660་ཐོབ་སྟེ་རྒྱལ་སྤྱིའི་གནས་རིམ་174པའི་ནང་ཚུད་ཡོདཔ་ཨིན་མས། ཁོ་གིས་སླབ་མིའི་ནང་དེ་བ་སྦོམ་པའི་འགྲན་བསྡུར་ཚུ་ནང་དོ་འགྲན་འབད་ནིའི་དོན་ལས་ཁོ་ལུ་མ་དངུལ་གྱི་དཀའ་ངལ་བྱུང་དོ་ཡོད་རུང་བཅའ་མར་གཏོགས་ནི་གི་རེ་བ་ཡོད་ཟེར་ཨིན་མས། First of all རང་རྐྱངམ་ཅིག་འགྱོ་དགོ་པས། ཀོ་ཅེསི་མེད། ཆ་རོགས་མེད། དེ་གི་ལྟག་ལས་ཟད་འགྲོ་ཡང་ག་ར་རང་རང་སོ་ར་བཏང་དགོ་པས་ལགས། You have to pay ཕར་སྡོད་ནི་གི་ཧོ་ཊེལསི། ཊེ་རཱནསི་པོར་ཊེ་ཤཱན། ཨེར་ཕེར་ག་ར་རང་རང་སོ་ར་འབད་ནི་དེ་གིས་ཨ་ནི་ཅེ་ལེན་ཇེསི་ཨ་ཙི་ཅིག་ཌི་ཕི་ཀཱལཊ་འདུག་ཟེར་ཞུ་ནི་ཨིན། Not just that ལགས། ཨ་ནི་གི་ལྟག་ལས་ད་རུང་ཊེ་ནིང་ཡང་ག་ར་རང་རང་སོ་འབད་དགོ་པས་ལགས། ཁོ་གིས་སླབ་མིའི་ནང་ཉིནམ་རེ་ལུ་ཆུ་ཚོད་2་དེ་ཅིག་དང་འགྲན་བསྡུར་ཚུ་ཡོད་པའི་སྐབས་ཆུ་ཚོད་4་དེ་རེ་སྦྱང་བ་འབད་དོ་ཟེར་ཨིན་མས། ཏེ་ད་རེས་ཁོ་གིས་གྲུབ་འབྲས་དེ་སྦེ་བསྟན་མི་དེ་གིས་འབྲུག་པའི་ཊེ་ནིས་རྩེད་འགྲན་པ་གཞན་ཚུ་ལུ་ཡང་བློ་སྟོབས་ཐོབ་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་རྩོད་རྙོག་དེ་ཚུ་གི་གྲས་ལས་སྨྱོ་རྫས་དང་འབྲེལ་བའི་གི་གནད་དོན་དེ་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་མའི་ན་ཟེར་མི་བྱ་དེ་གིས་མི་དེ་ཚུ་ཚེ་ཁ་ཁ་བཟོ་དོ་ཡོདཔ་ལས་ཁྲོམ་སྡེ་གིས་བྱ་དེ་གི་གྱངས་ཁ་ཚད་འཛིན་འབད་ནི་གི་དོན་ལས་ཐབས་ལམ་དེ་ཚུ་སྟོན་དོ་ཡོདཔ་ཨིན་མས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཊེ་ནིས་འགྲན་བསྡུར་དེ་ནང་ལས་འབྲུག་པའི་གི་རྩེད་འགྲན་པ་པདྨ་ནོར་བུ་གིས་རྒྱལ་ཁ་ཐོབ་སྟེ་སྦེ་སྐྱེས་ལོ་35་ཡན་ཆད་ཀྱི་དབྱེ་ཁག་ནང་ལས་རྒྱལ་སྤྱི་གི་གནས་རིམ་174པའི་གི་ནང་ལུ་ཚུད་ནུག། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་དགུ་པའི་གི་29་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྣམ་དཀར་དགེ་བའི་གི་ལཱ་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་ལེགས་ཤོམ་འབད་རུང་ལོ་ནག་ཕོག་མི་ལུ་བསྟུན་ཏེ་སྦེ་སྒྲིབ་བྱ་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་མི་མང་འཛོམས་འདུ་རྐྱབ་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་གི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསརཔ་ནང་འཛུལ་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དང་སྐྱེམས་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་འབྲུག་གཞུང་གྲྭ་ཚང་ལྟེ་བ་སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་དགུ་པའི་གནམ་གང་སྤྱི་ཟླ་11པའི་སྤྱི་ཚེས་21ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་གནམ་བྱཱར་གྱི་བཞུགས་གནས་ཐིམ་ཕུ་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7དང་སྐར་མ་30ལས་གསོལ་ཐབ་གྲལ་བཙགས་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་གནང་ནི་དང་རང་ཟླ་10པའི་ཚེས་1 སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྒྱུར་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་སྔར་བཞིན་ལུང་བསྟན་ཕུ་གི་གཞུང་ལམ་ལས་བྱོན་གནང་ནི་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མདོར་དོན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་གྱི་དྲུང་དུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1ལས་ཉིན་གྲངས་དགུ་གི་རིང་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་ལྔ་པ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་གནང་ཟེར་མས། དེ་ནང་བྱོན་མི་ཚུ་ལུ་བཞུགས་ས་དང་བཟའ་འཐུང་ཚུ་ཡང་ཕུལ་ནི་ཨིནམ་མ་ཚད་གནས་སྐོར་གྱི་གོ་སྐབས་ཡང་ཡོདཔ་ལས་ཁ་གསལ་གྱི་དོན་ལུ་17684083 དང་17354167གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱས་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176་01135དང་776་01135དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772་052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་དེ་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རིས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་སྡེ་བཞི་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རིས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་མས་ལགས། ད་རིས་ནཱ་འོང་བལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ཏེ་ང་བཅས་ཀྱི་རྟ་མགོ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་ཕྱི་ཁར་སྨོ་ལགས། ཕྱི་ཁར་ལུ་ང་བཅས་ཀྱིས་གརཱཕ་ཊིང་རྐྱབ་པ་ཅིན་ལགས། ཕྱི་ཁར་ལུ་གརཱཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30་དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁར་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརཱཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརཱཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30་ལས་ཀྱི་འོང་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་རྟ་མགོ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁར་ལུ་གརཱཕ་ཊིང་རྐྱབ་སྟེ་གིས་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་རྟ་མགོ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་འཐུ་ནི་གི་དོན་ལུ་ལགས་ང་བཅས་གརཱཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ཨ་ནི་རྟ་མགོ་ལུ་འདི་འབྲས་ཤོག་གི་མཐོ་ཚད་27་དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་27་དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཨ་ནི་མཐུད་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་འཐུས་མི་སྨོ་ལགས་གརཱཕ་ཊི་ཡུ་ནི་ཡོན་གརཱཕ་ཊི་ཡུ་ནི་ཡོན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱིས་འབྲས་ཤོག་གི་མཐོ་ཚད་27་ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརཱཕ་སག་སེས་ག་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར། འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གིས་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་ འཕྲུལ་རིག་གིས་ཨ་ནི་ག་དེ་སྦེ་བཟོཝ་ཨིན་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚ་ཏོམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚ་ཏོམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚ་ཏོམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། དྲོད་ཤུགས་ཀྱི་མཐོ་ཚད་50ནང་ལུ་ང་བཅས་ཀྱིས་ཆུ་ཚ་ཏོམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚ་ཏོམ་བོའིལ་འབད་མི་དྲོད་ཤུགས་ཀྱི་མཐོ་ཚད་50ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་གརཱཕ་ཡུ་ནི་ཡོན་སྨོ་ལགས། ཨ་ནི་ཡུ་ནི་ཡོན་འདི་ཨ་ནི་ཆུ་ཚ་ཏོམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱི་ཨ་ནཱ་ཆུ་ཚ་ཏོམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརཱཕ་ཡུ་ནི་ཡོན་ནང་དགོ་མི་གི་མཐོ་ཚད་ཨ་ནི་27འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་དྲོད་ཤུགས་ཀྱི་མཐོ་ཚད་27འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་གུ་ཕོག་ནི་འདི་གིས་ཨ་ནི་སག་སེསི་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བལྟ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རེས་ད་ནཱ་ནི་ད་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གིས་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཨིན་ལགས། ང་བཅས་ཀྱིས་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10དང་15དེ་ཅིག་འགོར་འོང་ལགས། རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརཱཕ་ཊིང་རྐྱབ་འབད་བ་ཅིན་ཁོ་གི་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་3དང་4གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རེས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟེན་ཏེ་གིས་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརཱཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརཱཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརཱཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་དང་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགས་པས་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིང་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་འབྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཟེར་ཟེར་ཞུ་མི་འབད་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏངམ་མས་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་ལགས་རིགས་མ་འདྲཝ་མང་སྦེ་ལེ་ཤ་སྟོན་སྦེ་ཚུགས། ལགས་རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་སྟོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་ heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པས་ལགས། མེ་ཏོག་ཀོ་པི་འདི་ it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་སྟོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་སྟོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་སྟོན་ཚུགས་པའི་གི་ང་བཅས་ཀྱིས་སྔོན་མ་ཨ་ནི་འདི་རི་ལིསི་འབད་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། two varieties། དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་ཅིག་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རེས་འཛིན་སྐྱོང་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་པ་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རེས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤ་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། ད་ལས་ཨ་ནི་འབད་བའི་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོགམོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ནཱ་ལྟཝ་ད་མཐོངམ་མས་པ་སྨོ་ལགས། ང་བཅས་ཨ་ནི་བཟུམ་མའི་ས་ཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མེད་ལགས། ག་ཡོད་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ། ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་བཅུག་མི་རླུང་གིས་འབགཔ་མས་པ་སྨོ་ལགས། ཨི་རོ་ཞཱན་ཟེར། ད་ཨ་ནི་བཟུམ་ཟེར་ཟེར་མི་ཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཛི་རོ་ཊི་ལེཇ་ཟེར་སླབ་སྦེ་ད་ཨ་ནི་བཟུམ་མའི་གནམ་མེད་ས་མེད་ད་ཞིང་རྨོ་སྟེ་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོགམོ་ཚུ་ག་ར་ཡར་ད་ཤི་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོརོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོརཝ་མས། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛདཔ་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ཀྱི་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གི་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་སྒམ་ཅིག་མར་བཏིང་བཏིང་ཚུགསཔ་ཅིག་ཨེམ་ཅིག་ལེགས་ཤོམ་འདུག་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་མའི་ག་ཅི་ལོ་ད་ང་བཅས་ཀྱི་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་ཏེ་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེདཔ་འབད་ནི། ད་སྒམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་མའི་ཧེ་མ་ ད་ཨ་ནི་ཞིང་རྨོཝ་ད་ལུ་20་སེན་ཊི་མི་ཊར་ཌིཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1་སེན་ཊི་མི་ཊར་དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུང་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མས་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གིས་ཕན་ཐོགས་ཅིག་ཡོད་ལགས། ད་རིས་ང་བཅས་ར་ནཱ་ཏེ་སྨོ་ལགས་ས་སྒོང་འདི་ཚུ་ཏེ་བཙུགས་ཏེ་གི་སྦེ་འདུག། ད་ཧའི་ཌྲོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌྲོ་པོ་ནིཀསི་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གི་སྦེ་དེ་ལས་ང་བཅས་བེང་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོ་རོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་སྒོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌྲོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་སྒོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌྲོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་སྒོང་གིས་འོང་མས་ག། དེ་ལས་ཧའི་ཌྲོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་སྒོང་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌྲོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏང་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་ལྟཝ་ད་ལུ་ཏེ་ས་སྒོང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24་མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT་ཟེར་མི་འདི་24་མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594་པ་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པ་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་CIMMYT་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོ་རོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པ་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་28,000 9 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོ་རོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོ་རོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧན་ཚོད། དེ་དང་འདྲཝ་སྦེ་ང་བཅས་ར་གི་བེ་སེམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གིས་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གིས་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གིས་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གིས་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གིས་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གིས་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གིས་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་སླབ་མི་སྨོ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབག་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོདཔ་ལགས། ཨ་ནི་ཨིས་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་དེ་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིནམ་ལས་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་སོ་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ཏེ་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་གིས་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBCསྨོ་ལགས། དེ་ཡང་ཕ་གི་ཏེ་ང་བཅས་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ད་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་ཨ་ནི་འདི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱིས་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱིས་ཨོ་རེནཇ་ཝེ་རའི་ཊིས་སྨོ་ལགས། ཨོ་རེནཇ་ཝེ་རའི་ཊིས་ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲསི་གི་འོག་ལུ་ལགས་མེན་ཌ་རིན་ཝེ་རའི་ཊིས་དང་ཨོ་རེནཇ་ཝེ་རའི་ཊིས་ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མངམ་ར་ང་བཅས་ཀྱིས་ཨོ་རེནཇ་ཝེ་རའི་ཊིས་འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་ཨོ་རེནཇ་ཝེ་རའི་ཊིས་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུསི་གི་དོན་ལུ་ཨིན་ལགས་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་འདི་ལགས། ཏེ་གཉིས་པམ་འདི་ང་བཅས་ཀྱིས་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱིས་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེསི་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུ་རུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོདཔ་རྐྱབ་མི་འདི་ཨ་ནི་ཕུ་རུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུ་རུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་དོ་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱིས་ད་ལྟོ་ཨ་ནི་གི་རིན་ཧའུསི་འདི་60་by་5་མི་ཊར་ཨིན་ལགས། ཏེ་ཨ་ནི་ཨིན་པ་ཅིན་300་མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་ཤུབས་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུསི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུ་རུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབུད་འགྱོ་སྟེ་གི་སྦེ་ལགས། ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20་30་དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབུད་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་དེ་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད་འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་གཡོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་བཅོལ་ཚུ་རང་གིས་ཉེན་བཅོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8་དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10་དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6་རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་བཅོལ་གྱི་འཐུས་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱས་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27་ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29་ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་རྩོད་རྙོག་འདི་ཚུ་གི་གྲས་ལས་སྨྱོ་རྫས་དང་འབྲེལ་བའི་གི་གནད་དོན་འདི་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་མའི་ན་ཟེར་མི་གི་བྱ་དེ་གིས་མི་དེ་ཚུ་ཚེ་ཁ་ཁ་བཟོ་དོ་ཡོདཔ་ལས་ཁྲོམ་སྡེ་གིས་བྱ་དེ་གི་གྱངས་ཁ་ཚད་འཛིན་འབད་ནི་གི་དོན་ལས་ཐབས་ལམ་དེ་ཚུ་སྟོན་དོ་ཡོདཔ་ཨིན་མས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཊེ་ནིས་འགྲན་བསྡུར་ཅིག་ནང་ལས་འབྲུག་པའི་གི་རྩེད་འགྲན་པ་པདྨ་ནོར་བུ་གིས་རྒྱལ་ཁ་ཐོབ་སྟེ་སྦེ་སྐྱེས་ལོ་35་གི་ཡན་ཆད་ནང་35་གི་དབྱེ་ཁག་ནང་ལས་ཏེ་རྒྱལ་སྤྱི་གི་གནས་རིམ་174་པའི་གི་ནང་ལུ་ཚུད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་ཁྲིམས་འགལ་གྱི་ལཱ་དེ་ཚུ་གི་གྲས་ལས་སྨྱོ་རྫས་དང་འབྲེལ་བའི་གི་གནད་དོན་དེ་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། དེ་ཚུ་སྦེ་ཡོངས་ཁྱབ་ཡིག་ཚང་གིས་ན་ཧིང་སྤྱི་ཟླ་དང་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་གྱི་སྙན་ཞུ་དང་འཁྲིལཝ་ད་དུས་ཚོད་དེ་གི་ནང་འཁོད་ལུ་སྨྱོ་རྫས་ནང་ཚོང་འཐབ་མི་དང་ལོག་སྤྱོད་འབད་མི་གི་རྩོད་རྙོག་410་དེ་ཅིག་བསལ་ཡོདཔ་ཨིན་མས། དེ་ཚུ་སྦེ་ཡོངས་ཁྱབ་ཡིག་ཚང་ནང་ལུ་ཁྲིམས་སྲུང་གིས་བཏང་མི་གི་རྩོད་རྙོག་དེ་ཚུ་གི་གྲས་ལས་མང་ཤོས་ར་སྨྱོ་རྫས་དང་འབྲེལ་བ་ཡོད་མི་དེ་ཚུ་ཡོདཔ་སྦེ་བཀོད་ནུག། རྩོད་དཔོན་ཡོངས་ཁྱབ་ཡིག་ཚང་ནང་རྩོད་རྙོག་ཁག་1400་མ་ལམ་ཅིག་ཐོ་བཀོད་འབད་ས་ལས་410་དེ་སྨྱོ་རྫས་ནང་ཚོང་འཐབ་མི་དང་ལོག་སྤྱོད་འབད་མི་ཚུ་ཨིན་མས། གྱངས་ཁ་དེ་གཞེས་ཧིང་དང་ཕྱདཔ་ད་350་དེ་ཅིག་གིས་ཡར་སེང་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་དབང་འཛིན་ཚུ་གིས་སྨྱོ་རྫས་ཨེསི་པི་པླཱས་དང་ཨེན་ཊེན་668་ལྷགཔ་ཅིག་དང་ཀེ་ཧ་གྲམ་2100་ལྷགཔ་ཅིག་གཞུང་བཞེས་འབད་ཡི་ཟེར་བཀོད་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ནང་སྨྱོ་རྫས་དང་འབྲེལ་བའི་རྩོད་རྙོག་ལེ་ཤ་ཡོད་མི་ལུ་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་སྤྱིར་བཏང་གི་རྩོད་རྙོག་སྙན་ཞུ་འབད་མི་ར་གཞེས་ཧིང་དང་ཕྱདཔ་ད་420་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་ཡང་ཁྲིམས་སྲུང་ལས་རྩོད་རྙོག་1300་ལྷགཔ་ཅིག་བཏང་ཡོདཔ་ད་ངན་ལྷད་བཀག་སྡོམ་ལྷན་ཚོགས་ལས་40། དེ་ལས་ལས་སྡེ་དང་ལྷན་ཁག་ཁག་ལས་20་དེ་ཅིག་བཏང་ཡོདཔ་སྦེ་བཀོད་ནུག། ཏེ་ངན་ལྷད་བཀག་སྡོམ་ལྷན་ཚོགས་ལས་བཏང་མི་རྩོད་རྙོག་ཚུ་གི་གྲས་ལས་མང་ཤོས་ར་མ་དངུལ་ལོག་སྤྱོད་འབད་མི་ཚུ་དང་དེ་གི་ཤུལ་ལས་ནང་གསུག་དང་དབང་ཚད་ལོག་སྤྱོད་ཚུ་ཨིན་མས། ད་རེས་ཚུན་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་རྙོག་ཁག་950་དེ་ཅིག་བསལ་ཡོདཔ་ད་65་མཐོ་གཏུགས་ཞུ་ནུག། དེ་ལས་རྩོད་རྙོག་80་གི་བསྐྱར་ཞིབ་འབད་བའི་བསྒང་ར་ཨིནམ་ད་40་ལོག་སྟེ་འབྲེལ་བ་ཡོད་པའི་ལས་སྡེ་ཚུ་ལུ་བཏང་ཡོདཔ་སྦེ་བཤད་ཅི། ཏེ་རྩོད་རྙོག་གཞན་ཚུ་ད་རེས་རྩོད་གཞི་ཆེ་བའི་བསྒང་ར་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྒྱུ་དངོས་དང་འཕྲིན་བཅོལ་བསྟར་སྤྱོད་སྡེ་ཚན་ལུ་རྩོད་རྙོག་1100་ལྷགཔ་ཅིག་ཡོད་ས་ལས་མ་དངུལ་ས་ཡ་36་ལྷགཔ་ཅིག་ལོག་ཐོབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ཁུ་རུ་ཐང་ལུ་སྤུ་ན་གཙང་ཆུ་གུ་ལས་ཟམ་གསརཔ་ཅིག་རྐྱབ་པའི་བསྒང་ཡོད་མི་དེ་བརྒྱ་ཆ་90་དེ་ཅིག་མཇུག་བསྡུ་ནུག། དེ་བཞིན་ཟམ་རྐྱབ་ནི་གི་ལཱ་དེ་མདང་ཞག་སྤྱི་ཟླ་དགུ་པའི་གི་ནང་ལུ་མཇུག་བསྡུ་དགོཔ་སྦེ་ཨིན་རུང་སྟབས་མ་བདེཝ་ལེ་ཤ་ཅིག་ཐོན་ཏེ་སྦེ་ཞག་དུས་དེ་ཕར་འཕུལ་རྐྱབ་ཡོདཔ་ཨིན་མས། ཨིན་རུང་ཟམ་གསརཔ་དེ་སང་ཕོད་སྤྱི་ཟླ་གཉིས་པའི་གི་ནང་ལས་རྐྱབ་ཚར་བའི་གི་རེ་བ་འདུག། ད་ལྟོ་ཚུན་ཚོད་ཟམ་གསརཔ་དེ་གི་རྒྱབ་དང་གཞི་རྟེན་རྐྱབ་ནི་དེ་ལས་ཆུ་བྱ་དང་གཞན་མི་གི་གཞིས་ཀ་ཚུ་མཇུག་བསྡུ་ཡོདཔ་ཨིན་མས། ཟམ་གསརཔ་དེ་ཡང་ཧེ་མའི་ཟམ་རྙིངམ་གི་སྦོ་ལོགས་ཁར་སྤྱི་ལོ་2023་ལོ་འགོ་བཙུགས་ཁམས་ཅིག་ལས་སྒེར་གྱི་ཁག་འབགཔ་ཅིག་གིས་རྐྱབ་ནི་འགོ་བཙུགས་ནུག། ཏེ་ད་རེས་ཕྱོགས་གཉིས་ཆ་རའི་ཁ་ཐུག་ལས་སྣུམ་འཁོར་དང་མི་འགྱོ་སའི་ཟམ་གྱི་གཞི་རྟེན་འཐེན་ནི་ལུ་གཙོ་བོ་བཏོན་དོ་ཡོདཔ་ད་ལཱ་དེ་ཡང་ཟླཝ་ཕྱེད་དང་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་འགོ་དཔོན་ཚུ་གིས་ཟམ་གུ་ལས་མི་ལམ་དང་ལན་དང་དེ་ལས་གློག་མེ་བཙུགས་ནི་ཚུ་སང་ཕོད་སྤྱི་ཟླ་གཉིས་པའི་ནང་ལས་མཇུག་བསྡུ་ཚུགས་ཟེར་བཤད་ཅི། ང་བཅས་ཀྱི་ད་སི་ཊིཊ་ལའིཊ་སྨོ་ལགས། གློག་མེ་ག་ར་བཙུགས་ཏེ་ཡོད་ལགས། དེ་ལས་ལྷག་པར་དུ་ང་བཅས་ཀྱི་ད་ཕོག་ལའིཊ་ཆ་ཁྱབ་བཙུགས་ཏེ་ཡོད་ལགས། ཕོག་ལའིཊ་འདི་བཙུགས་ཨ་ནི་འབད་ཞིནམ་ལས་ཏེ་ང་བཅས་ཟམ་འདི་ཡང་གནམ་ཕྱི་རུ་གནམ་ནུབ་མོ་ང་བཅས་ཀྱིས་ཨ་ནི་སྦེ་མཇལ་སྦེ་འབད་བ་ཅིན་ཏེ་མཛེས་ཆ་དང་ལྡནམ་སྦེ་མཐོང་ཟེར་ཞུ་ནི་ལགས། ཏེ་ཟམ་རྐྱབ་མི་དབང་འཛིན་དང་འཁྲིལ་བ་ཅིན་ཟམ་རྐྱབ་ནི་གི་ལཱ་ཐོག་ཕོག་མི་དེ་ཡང་སྣུམ་འཁོར་བཙག་མ་ཚུགསཔ་སྦེ་འོང་མི་དང་གཞན་མི་གི་ལམ་གྱི་ཐབས་ཚུ་སྤོ་བཤུད་འབད་དགོ་ནི་དེ་གིས་ཨིན་ཟེར་བཤད་ཅི། ང་བཅས་ནཱ་ལུ་སྔོན་མ་ར་ལཱ་འགོ་བཙུགས་པའི་ནམ་དུས་ནང་ལས་ར་ང་བཅས་ཀྱི་ནཱ་ལུ་ད་རུང་ནཱ་ཁུ་རུ་ཐང་གི་ཁྲོམ་གྱི་ཉེ་འདབས་ལུ་སྦེ་འབད་ཞིནམ་ལས་ང་བཅས་ཀྱི་གློག་མེ་གི་ཐབས་དང་ཊེ་ལི་ཀོམ་གྱི་ཐབས་དང་དེ་ལས་གཞན་མི་ང་བཅས་ཀྱི་ཆུ་གི་པའིཔ་དང་ཆ་ཁྱབ་སྤོ་དགོཔ་དང་ག་ཅི་ལོ་ལེ་ཤ་འབད་དགོཔ་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་འདི་ང་བཅས་ཀྱི་ད་ཨིང་སྐད་ལས་འབད་བ་ཅིན་ཧིན་ཌྲེནསི་སླབ་མས་སྨོ་ལགས། ད་ང་བཅས་ལས་ཁག་འབག་གི་ལཱ་ལུ་ཐོ་ཕོགཔ་ཨ་ནི་སྦེ་བྱུང་བྱུངམ་མས་ལགས། ཏེ་མི་ཊར་100་འབད་མི་རྩི་ས་གི་ཟམ་འདི་གུ་ལས་རྡོ་ཊོན་70་འབག་ཚུགས་པའི་ཁར་ཟམ་གྱི་གཡས་གཡོན་ལུ་མི་འགྱོ་སའི་ལམ་ཡང་ཡོདཔ་ཨིན་མས། དེ་བཟུམ་སྦེ་ད་རེས་ཟམ་རྙིངམ་འདི་གུ་ལས་སྣུམ་འཁོར་རེ་འགྱོ་དགོ་དོ་ཡོདཔ་ལས་སྣུམ་འཁོར་བཙོང་མ་ཚུགས་པའི་དཀའ་ངལ་དེ་ཡང་སེལ་ཚུགས་ཟེར་ཨིན་མས། ཟམ་དེ་ཡང་ཁུ་རུ་ཐང་དང་བ་འཇོ་གི་ལམ་དང་མཐུད་ཚུགས་པའི་ཁར་གཞན་མི་གཡུས་ཚན་ལེ་ཤ་ཅིག་ལུ་ཡང་ཕན་ཐོགས་ཡོད་ཟེར་བཤད་ཅི། ཏེ་ཟམ་དེ་ཡང་རྒྱ་གར་གཞུང་གིས་དངུལ་ཀྲམ་ས་ཡ་230ཟད་འགྲོ་བཏང་སྟེ་རྐྱབ་དོ་ཡོདཔ་ད་ལམ་དེ་གྲུབ་པའི་སྒང་ལས་རྫོང་ཁག་དེ་ནང་ད་རེས་ནངས་པ་དཔེ་སྟོན་གྱི་སྣུམ་ཐལ་བའི་ཟམ་ཅིག་འོང་ནི་ཨིན་མས། ནཱ་གི་འགོ་དཔོན་ཚུ་གིས་བཀོད་དོ་བཟུམ་འབད་བ་ཅིན་ད་རེས་བཟོ་སྐྲུན་འབད་བའི་སྒང་ཡོད་མི་ཟམ་གྱི་སྤུས་ཚད་ཀྱི་ཐད་ཁར་ལྷོདཔ་ད་གནམ་མེད་ས་མེད་ཅིག་ཚ་གྱང་ལང་དགོཔ་མེད་ཟེར་བཤདཔ་ཨིན་པས། དེ་ཡང་ཧེ་མ་བཟོ་སྐྲུན་གྱི་ལཱ་འདི་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་སྤུས་ཚད་ལྟ་རྟོག་འབད་ནི་གི་དོན་ལས་གྲོས་མཐུན་པ་ཅིག་སོ་སོ་སྦེ་ར་བཏོན་ཞིནམ་ལས་སྦེ་ལཱ་འབད་བའི་གི་གནས་སྐབས་འདི་ནང་ལུ་ཏེ་སྤུས་ཚད་འདི་ཚུ་ལྟ་རྟོག་འབདཝ་འབད་ས་ར་ཡོད་ཟེར་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མ་འོངས་པའི་ནང་ལུ་ཟམ་འདི་ལུ་ཏེ་སྤུས་ཚད་མེད་པའི་གི་དཀའ་ངལ་ཚུ་མི་ཐོནམ་འོང་མནོ་བའི་གི་རེ་བ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྩི་རང་རྫོང་ཁག་རང་ཐང་གླིང་རྒེད་འོག་ལྕགས་རིང་མ་རང་ཐང་གླིང་སྤྱི་འོག་གི་སོ་ནམ་ཞིང་ལམ་དེ་རྩི་ནག་བཏང་པའི་སྒང་ར་ཡོདཔ་ལས་ས་གནས་ཀྱི་མི་སེར་དེ་ཚུ་དང་དེ་གི་ནང་ལས་ཚོད་བསྲེ་གི་ལཱ་འབད་མི་དེ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ཏེ་རྩི་ནག་བཏང་ནི་གི་ལཱ་དེ་ཚུ་ཡང་སང་ཕོད་སྤྱི་ཟླ་དང་པའི་གི་ཟླ་མཇུག་ཁར་ལུ་མཇུག་བསྡུ་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ཀི་ལོ་མི་ཊར་7.འབད་མི་ཞིང་ལམ་འདི་དག་འདི་རྡོ་རུག་བཞིབ་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་ལས་མི་ཚུ་ལུ་ཕན་ཐོགས་ནི་འགོ་བཙུགས་ཏེ་འདུག། ད་རེས་ལྕགས་རིང་མ་རང་ཐང་གླིང་སྤྱི་འོག་ནང་ཁྱིམ་གུང་པ་70དེ་ཅིག་ཡོདཔ་ཨིན་མས། ཏེ་སྤྱི་འོག་འདི་རྩི་རང་གི་གཞན་མི་ས་གནས་ཚུ་དང་མཐུད་ཚུགས་མི་འདི་སྤྱི་ལོ་2007ལུ་བསལ་མི་ཞིང་ལམ་འདི་ལས་བརྒལ་གཞན་མེདཔ་ཨིན་མས། ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་ག་ར་གིས་ཚོད་བསྲེ་དང་ལྕང་ལཱ་དེ་ལས་ཚལ་ལུ་གི་ལཱ་ཚུ་རྒྱ་སྦོམ་སྦེ་འབད་དོ་ཡོད་རུང་ལམ་གྱི་གནས་སྟངས་སྐྱོ་སུ་ཡོདཔ་ལས་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་གདོང་ལེན་བྱུང་སྟེ་འདུག། དེ་གིས་སྦེ་རང་ཐང་གླིང་རྒེད་འོག་བདག་སྐྱོང་གིས་ལམ་འདི་རྩི་ནག་བཏང་དོ་ཡོདཔ་ཨིན་མས། पहिला चाहिँ हाम्रो बाटो एकदमै अप्ठ्यारो थियो। अनि त अब हाम्रो ཧེ་མ་འབད་བ་ཅིན་ལམ་གྱི་གནས་སྟངས་འདི་སྐྱོ་སུ་ཅིག་སྡོད་ཅི། ང་བཅས་ཀྱིས་ཚོད་བསྲེ་གི་ལཱ་ཚུ་རྒྱ་སྦོམ་སྦེ་འབད་དོ་ཡོད་མི་དང་བསྟུན་བདུན་ཕྲག་ཨ་རྟག་ར་ས་ག་དང་ཚོད་བསྲེ་སྣུམ་འཁོར་བོ་ལེ་རོ་བཞི་དེ་ཅིག་ནང་བཙོང་དོ། ཏེ་སྤྱི་འོག་གི་ལམ་འདི་རྩི་ནག་བཏང་ནི་སྦེ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། जिएसपी त सकेर त्यहाँबाट त्यो म अब ना གསོ་བའི་གི་ཞབས་ཏོག་ལེན་ནི་གི་དོན་ལས་ཨ་ལུ་དང་རྒན་རྒས་ཚུ་ཡན་ལག་སྨན་ཁང་དང་སྨན་ཁང་ཚུ་ནང་བསྐྱལ་ནི་གི་དོན་ལས་ལཱ་ཁག་བཏངམ་མས། ཨིན་རུང་ལམ་འདི་རྩི་ནག་བཏང་ཚར་བའི་སྒང་ལས་ཕན་སྦོམ་སྦེ་ར་ཐོགས་ནི་མས། अलि राम्रो हुन्छ होला भनेर। गाडी दिसु मामीबा बलेरो दिसु बिजनेस चापने दिसु लैसैल। आनी की तेनलो आची खों दिसु की फुल लोड पे बा मिसु बेला। ना रफ रोड पे इबा चिंदी, पिस रोड इबा चिंदी आची लेशु मुनि मेला। आनी फुल रोड बाबे थिम्पु के नी की तेनलो। རྒེད་འོག་བདག་སྐྱོང་དང་འཁྲིལཝ་ད་རྩི་ནག་བཏང་ནི་གི་ལཱ་ཚུ་ཞག་འདི་གི་ནང་འཁོད་ར་མཇུག་བསྡུ་འོང་ཟེར་བཤད་ཅི། ཏེ་རྩི་ནག་བཏང་ནི་གི་ལཱ་ཚུ་ཡང་རྒྱ་གར་གཞུང་གིས་དངུལ་ཀྲམ་ས་ཡ་18དེ་ཅིག་རྒྱབ་སྐྱོར་འབད་དེ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་གིས་འཚོ་བ་སྐྱོང་ནི་གི་དོན་ལས་སོ་ནམ་ལུ་བརྟེན་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་ཁར་སྡོད་མི་འདི་ཚུ་གིས་ཕྱི་རུ་ཁམས་ཅིག་ལས་མའི་ནར་ཟེར་མི་གི་བྱ་འདི་མང་སུ་མང་སུ་འོང་སྟེ་སྦེ་སྐད་རྐྱབ་མི་འདི་གིས་ཕྱི་རུ་ཞག་ཉལ་མི་འདི་ཚུ་ཚེ་ཁ་ཁ་བཟོ་དོ་ཡོདཔ་ཨིན་པས། དེ་བཟུམ་སྦེ་བྱ་འདི་ལུ་བརྟེན་ཏེ་སྦེ་གཙང་སྦྲ་འཕྲོད་བསྟེན་ལུ་ཡང་ཐོ་མི་ཕོག་ག་མནོ་བའི་གི་ཚ་གྱང་ཡོདཔ་སྦེ་བཤད་ཅི། ཏེ་རྒྱལ་སྤྱི་ནང་ལུ་མའི་ནར་གྱི་བྱ་འདི་ས་གནས་ཀྱི་སྐྱེ་ལྡན་རིམ་ལུགས་དང་དེ་ལས་མི་གི་གསོ་བའི་གི་གནས་སྟངས་ལུ་གནོད་མི་གི་བྱ་ཡི་གི་རིགས་ཅིག་ཨིནམ་སྦེ་བཀོད་ནུག། སྤྱིར་བཏང་གི་མའི་ནར་བྱ་འདི་ཆུང་སུ་ཅིག་དང་འཇའ་ཆི་ཆི་སྦེ་ཡོད་རུང་དགེ་ལེགས་ཕུག་ལུ་བྱ་ཚུ་གྱངས་ཁ་མང་སུ་སྦེ་འོང་སྟེ་མི་ཚུ་སུན་ཁ་ཁ་བཟོ་དོ་ཡོདཔ་ཨིན་མས། रुख ती पुरा कराउँदैछ आजकल त। पहिला त यति थियो। ད་རེས་ནངས་པ་བྱ་འདི་ཚུ་གིས་སྐད་སྦོམ་སྦེ་ར་རྐྱབ་སྟེ་མནོ་ཚ་འབད་མི་ཚུགས་པས། བྱ་འདི་ཚུ་ཡང་ཕྱི་རུ་ཁམས་ཅིག་ལས་འོང་སྟེ་དུས་ཡུན་ཆུ་ཚོད་ལས་བཅད་དེ་སྐད་རྐྱབ་སྡོདཔ་མས། དེ་ལས་མཐའ་འཁོར་ཚུ་ཁམས་ནོར་སི་སི་བཟུམ་མས། के गरिन्छ कोही बेला हो, हिँड्ने गरेकोमा। ཚར་གཅིག་ཁྲོམ་འདི་ཁ་ཐུག་ལས་ས་འདི་འདི་འདི། ག་ཅི་གུ་ཅི་ཁྲེལ་མེད་འདི་ཚུ་ཏི་སྦེ་དེ་ལས་ཨ་ནི་བོ་ཊལ་གྱི་བཟོ་ཨ་ནི་ཀེ་འདི་ཚུ་སྦེ་སྦེ་ཚར་གཅིག་འདི་ཚར་གཅིག་ཚར་གཉིས་ཙམ་འདྲོག་མས་དེ་སྦེ་ད། ཏེ་ལོག་སྟེ་ར་ཁོ་ཨ་རྟག་ལུ་འོང་སྦེ་ད་ཨ་ནི་སྦེ་ར་སྡོདཔ་མས་ཏེ། དེ་སྦེ་ཐབས་ར་མིན་འདུག་ཏེ་ད་ང་བཅས་འདི་ད་ཧ་ལམ་ཅིག་ཞུམ་སི་སུན་ད་ཉམ་འདི་ཚེའུ་མས་ཏེ། बेलुका खेदाउँछ एकछिन भाग्छ आइहाल्छ। ང་བཅས་ཀྱིས་བྱ་འདི་ཚུ་ག་དེམ་ཅིག་བདའ་བཏང་རུང་ཡུདཔ་ཅིག་ལས་ལོག་སྟེ་ར་འོང་མས། འཕྲལ་འཕྲལ་སྐབས་དྲོ་པ་ཆུ་ཚོད་2དེ་ཅིག་ཚུན་སྐད་རྐྱབ་དོ་ཡོདཔ་ལས་དེ་གིས་མི་ཞག་ཉལ་མི་ཚུ་གཉིད་ལོག་མ་ཆུག་པར་ནུབ་མོ་ལོང་སྟེ་བདའ་བཏང་དགོཔ་ཐོནམ་མས། होइन, डिस्टर्ब हुन्छ भनेर सोच्छ हामीले, होइन? ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་ཚོགས་སྡེ་གིས་ཞིབ་འཚོལ་འབད་མི་དང་འཁྲིལ་བ་ཅིན་འཛམ་གླིང་ནང་ལུ་གནོད་པ་ཡོད་པའི་བྱའི་རིགས་ཚུ་གི་གྲས་ལས་གཅིག་མའི་ན་འདི་ཡང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་ཨོསི་ཊེ་ལི་ཡ་དང་ནིའུ་ཛི་ལེནཌ་དེ་ལས་སའུཐ་ཨ་ཕི་རི་ཀ་གི་རྒྱལ་ཁབ་ཚུ་ནང་ཡང་བྱ་འདི་གིས་གཞན་མི་བྱའི་རིགས་ཚུ་ལུ་གནོད་པ་བཀལ་མི་ཅིག་སྦེ་གསལ་བསྒྲགས་འབད་ནུག། དེ་གིས་སྦེ་བྱ་འདི་བཀག་ནི་གི་དོན་ལུ་ཚད་འཛིན་ལས་རིམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཞིབ་འཇུག་ཚུ་གིས་མའི་ན་ཟེར་མི་བྱ་ཚུ་གིས་ས་གོ་ཚུ་དབང་སྟེ་འཕྲལ་འཕྲལ་སྐབས་གཞན་མི་བྱའི་རིགས་འཁྱམས་སྡོད་མི་ཚུ་བདའ་བཏང་སྟེ་སྒོང་རྡོག་དང་བྱའི་ཚང་ཚུ་མེདཔ་བཏང་དོ་ཡོདཔ་སྦེ་བཀོད་ནུག། འབྲུག་ལུ་བྱའི་མཁས་མཆོག་ཚུ་གིས་སླབ་མིའི་ནང་སྤྱིར་བཏང་གི་བྱ་རིགས་འདི་གི་སྐོར་ལས་ད་ལྟོ་ཡང་གཞུང་འབྲེལ་གྱི་ཞིབ་འཇུག་འབད་འབདཝ་མེད་རུང་འགོ་ཐོག་ལྟ་རྟོག་འབད་མི་དང་འཁྲིལཝ་ད་བྱ་འདི་གིས་སྐྱེ་ལྡན་གནས་སྟངས་ལུ་ཁེ་ཕན་ཉུང་སུ་ཅིག་ལས་བརྒལ་མེད་པའི་ཁར་མི་ཚུ་ལུ་སུན་ཁག་ཁ་བཟོཝ་མས་ཟེར་བཤད་ཅི། ཏེ་དགེ་ལེགས་ཕུག་ཁྲོམ་སྡེ་གིས་བྱ་འདི་གི་གྱངས་ཁ་ཡར་སེང་འགྱོ་མི་འདི་བཀག་ནི་གི་ཐབས་ལམ་ལེ་ཤ་ཅིག་ར་བཏོན་ནུག། དེ་ཡང་ས་གནས་ནང་སྡོད་མི་དང་ཚོང་པ་ཚུ་ལུ་བྱ་ཚུ་ལུ་གཟེངམ་བྱིན་ནི་ལས་བཀག་དགོཔ་སྦེ་སླབ་སྟེ་ཡོདཔ་མ་ཚད་སྒྲིང་ཁྱིམ་གྱི་ཇོ་བདག་ཚུ་ལུ་ཡང་བྱའི་ཚང་བཅའ་ས་མེདཔ་སྦེ་བཟོ་དགོ་པའི་ལམ་སྟོན་ཚུ་ཡང་འབད་ནུག། དེ་བཟུམ་སྦེ་ཁྱིམ་གྱི་སྒོ་སྒྲིག་ཡོད་ས་ལས་ཕར་དང་གློག་ཐག་གི་ཐག་ཚུ་གུ་བྱ་ཚུ་ཆགས་མ་ཚུགསཔ་སྦེ་བཟོ་ནི་གི་ཐབས་ལམ་ཡང་བཏོན་ཡོདཔ་ཨིན་མས། དེ་ལས་ཕྱི་རུ་བདའ་མི་སྡེ་ཚན་ཚུ་ལུ་ལག་ཆས་ཚུ་སྤྲོད་དེ་བདའ་བཏང་ཡོདཔ་ཨིན་མས། ཨིན་རུང་བྱ་ཚུ་བདའ་བཏང་ཚརཝ་ཅིག་ཡིབ་ཅིག་ལས་ལོག་སྟེ་ར་འོང་དོ་ཡོདཔ་ལས་ད་རེས་དབང་འཛིན་ཚུ་གིས་བྱའི་མཁས་མཆོག་ཚུ་ལས་རྒྱབ་སྐྱོར་ལེན་ཏེ་བྱ་འདི་གི་སྤྱོད་ལམ་དང་བདའ་བཏང་ནི་གི་འཆར་གཞི་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཝང་ཕུ་རྒེད་འོག་གི་མི་སེར་འདི་ཚུ་གིས་སྐྱ་རྒོཔ་གི་ཨེ་ཟེ་འདི་ཚུ་ཚོང་འབྲེལ་འཐབ་སྟེ་སྦེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དེ་རྒེད་འོག་འདི་ནང་གི་མི་སེར་འདི་ཚུ་གིས་ཨེ་ཟེ་བཟོ་ཐངས་ཀྱི་སྦྱོང་བརྡར་འབད་ཡོད་ནི་འདི་གིས་ཨིན་པས། ཉིནམ་གཉིས་ཀྱི་སྦྱོང་བརྡར་གྱི་སྐབས་ལུ་སོ་ནམ་པ་15གིས་སྐྱ་རྒོཔ་གི་ཨེ་ཟེ་མ་འདྲཝ་དྲུག་དེ་ཅིག་བཟོ་ཐངས་ལྷབ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་སྐྱ་རྒོཔ་བཟའ་མ་ཚར་མི་ཚུ་རུལ་ཏེ་ལུས་དོ་ཡོད་རུང་ད་རེས་ཁོང་གིས་སྦྱོང་བརྡར་འདི་འབད་བའི་ཤུལ་མ་འོང་འབབ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཧེ་མ་སྐྱ་རྒོཔ་ཚུ་བཙོང་མ་ཚུགས་པར་ཁྱིམ་ནང་རུལ་ཏེ་ལུས་དོ་ཡོད་རུང་ད་རེས་ཨེ་ཟེ་བཟོ་ཐངས་ཚུ་ལྷབ་སྟེ་འོང་འབབ་ཐོབ་ཚུགས་པའི་རེ་བ་བསྐྱེད་དོ། སྐྱ་རྒོཔ་ཚུ་དུས་ཚོད་ཁར་བཙོང་མ་ཚུགས་པ་ཅིན་མེདཔ་ཐལཝ་མས། ཨིན་རུང་ཨེ་ཟེ་སྦེ་བཟོ་བ་ཅིན་དུས་ཡུན་མངམ་སྦེ་བཞག་བཏུབ་པས། ང་བཅས་ཀྱིས་སྐྱ་རྒོཔ་ཀེ་ཇི་གང་ལུ་དངུལ་ཀྲམ་100་དང་150་དེ་རེ་སྦེ་བཙོང་དོ། ཨིན་རུང་ད་རེས་སྐྱ་རྒོཔ་ཀེ་ཇི་གང་གིས་ཨེ་ཟེ་དངུལ་ཀྲམ་150་གནས་མི་དམ་སྦྱིས་གསུམ་དང་བཞི་དེ་ཅིག་བཟོ་ཚུགས་པས། དེ་ནང་ལས་ང་བཅས་ཀྱིས་དངུལ་ཀྲམ་300་དང་400་དེ་ཅིག་ཁེབ་ས་བཟོ་ཚུགས་ནི་མས། ཏེ་སྦྱོང་བརྡར་འདི་ཡང་འབྲུག་གཞིས་ཚོགས་ཀྱིས་རྒྱབ་སྐྱོར་འབད་དེ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་ནུག། དེ་ལས་མི་སེར་ཚུ་གིས་ཨེ་ཟེ་བཟོ་མི་ཚུ་ཚོང་འབྲེལ་འཐབ་ནི་གི་དོན་ལུ་བསམ་ལྗོངས་མཉམ་ལས་ཚོགས་པ་གིས་རྒྱབ་སྐྱོར་འབད་ནི་ཨིན་མས། ཏེ་ལོ་ལྟར་བཞིན་དུ་ཝང་ཕུ་རྒེད་འོག་ནང་ལས་སྐྱ་རྒོཔ་ཊོན་གསུམ་ལྷགཔ་ཅིག་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་སྦེ་འཕྲལ་ཁམས་ཅིག་ཁར་ལུ་འགོ་འདྲེན་འཐབ་མི་ITF World Masters Tennis Tour ཟེར་མི་གི་ཊེ་ནིས་ཀྱི་འགྲན་བསྡུར་ནང་ལས་འབྲུག་པའི་གི་རྩེད་འགྲན་པ་པདྨ་ནོར་བུ་གིས་རྒྱལ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་སྐྱེས་ལོ་35ཡན་ཆད་འབད་མི་གི་དབྱེ་ཁག་ནང་ལས་རྒྱལ་ཁ་ཐོབ་མི་འབྲུགཔ་འགོ་དང་པ་ར་ཁོ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྩེད་འགྲན་པ་ཐོ་བཀོད་འབད་མི་35,000ལྷགཔ་ཅིག་ཡོད་ས་ལས་པདྨ་གིས་རྒྱལ་སྤྱི་གི་གནས་རིམ་174པའི་གི་ནང་ལུ་ཚུད་དེ་འདུག། བཀྲ་ཤིས་སྒང་ལས་སྐྱེས་ལོ་36ལང་མི་པདྨ་ནོར་བུ་གིས་སྤྱི་ལོ་2004ལུ་སྐྱེས་ལོ་12སྦེ་སྡོད་པའི་སྒང་ལས་ར་ཊེ་ནིས་རྩེད་ནི་འགོ་བཙུགས་ནུག། ཏེ་སྤྱི་ལོ་2002ལས་2007གྱི་བར་ན་ཁོ་གིས་སྐྱེས་ལོ་14དང་16དེ་ལས་18མན་ཆད་ཀྱི་རྒྱལ་སྤྱིའི་འགྲན་བསྡུར་ཚུ་ནང་འབྲུག་པའི་རྩེད་འགྲན་པ་སྦེ་དོ་འགྲན་འབད་ཡོདཔ་ཨིན་མས། ཨིན་རུང་ཁོ་ར་ལུ་སྟབས་མ་བདེཝ་ཅིག་ཐོན་པའི་ཤུལ་ཊེ་ནིས་རྩེད་ནི་བཀོ་བཞག་ཡོདཔ་སྦེ་བཤད་ཅི། དེ་གི་ཤུལ་ལས་སྤྱི་ལོ་2019ལུ་ཁོ་གིས་ལོག་ཊེ་ནིས་རྩེད་ནི་འགོ་བཙུགས་ཏེ་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། དེ་དང་གཅིག་ཁར་བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྩེད་རིགས་འགྲན་བསྡུར་ཐེངས་13པའི་ནང་ལས་ཟངས་ཀྱི་རྟགས་མ་ཐོབ་ནུག། དེ་ལས་སྤྱི་ལོ་2022ལས་2024གི་བར་ན་ཌེ་ཝིས་ཀབ་ཟེར་མི་རྒྱལ་སྤྱིའི་འགྲན་བསྡུར་ནང་དོ་འགྲན་འབད་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་8པའི་ནང་ཁོ་གིས་ITF World Masters Tennis Tour ཟེར་མི་རྒྱལ་སྤྱིའི་འགྲན་བསྡུར་ནང་བཅའ་མར་གཏོགས་ནུག། དེ་སྒང་ཁོ་ར་རྒྱལ་སྤྱིའི་གནས་རིམ་ནང་མེདཔ་ཨིན་རུང་འགྲན་བསྡུར་དེ་ནང་དོ་འགྲན་མ་གཏོགས་གཏོགསཔ་སྦེ་འབད་བའི་ཤུལ་སྐྱེས་ལོ་35ཡན་ཆད་ཀྱི་རྒྱལ་སྤྱིའི་གནས་རིམ་1208པའི་ནང་ཚུད་ཡོདཔ་ཨིན་མས། དེ་གི་ཤུལ་ལས་རྒྱ་གར་ལུ་འགྲན་བསྡུར་གཞན་མི་ཚུ་ནང་ཡང་གྲུབ་འབྲས་ལེགས་ཤོམ་བསྟན་པའི་ཤུལ་རྒྱལ་སྤྱིའི་གནས་རིམ་662པའི་ནང་ཚུད་ནུག། དེ་ལས་ཐའི་ལེནཌ་ལུ་འགྲན་བསྡུར་ཅིག་ནང་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་པའི་ཤུལ་གནས་རིམ་དེ་488པའི་ནང་ཚུད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཟླཝ་གི་སྤྱི་ཚེས་9ལས་14ཚུན་ཁོ་གིས་MT400ཟེར་མི་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ཁོ་གིས་འགྲན་བསྡུར་དེ་ནང་རྒྱལ་ཁབ་དགུ་ལས་རྩེད་འགྲན་པ་11དང་དོ་འགྲན་འབད་ནུག། ཆུང་ཀུ་སྒང་ལས་ར་ངེ་གི་ཌྲིམ་ཨིན་ལགས། To become a champion ལགས། ཨིན་ཊར་ནེ་ཤ་ནཱལ་འབད་རུང་ནཱ་ནེ་ཤ་ནཱལ་ལེ་ཝེལ་ནང་འབད་རུང་ད་ལྟོ་ཨིན་ཊར་ནེ་ཤ་ནཱལ་ལེ་ཝེལ་ནང་ལུ་ཨེམ་ཅིག་ཕརསཊ་ཊའིམ་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། But then ཨ་ནི་ཐོབ་ནི་གི་དོན་ལས་གནམ་མེད་ས་མེད་དཀའཝ་སྤྱད་ཡི་ཟེར་དེ་ཡང་ཞུ་ནི་ཨིན་ལགས། འགྲན་བསྡུར་དེ་ལས་རྒྱལ་ཁ་ཐོབ་པའི་ཤུལ་ཁོ་གིས་སྐུ་660ཐོབ་སྟེ་རྒྱལ་སྤྱིའི་གནས་རིམ་174པའི་ནང་ཚུད་ཡོདཔ་ཨིན་མས། ཁོ་གིས་སླབ་མིའི་ནང་དེ་བ་སྦོམ་པའི་འགྲན་བསྡུར་ཚུ་ནང་དོ་འགྲན་འབད་ནིའི་དོན་ལས་ཁོ་ལུ་མ་དངུལ་གྱི་དཀའ་ངལ་བྱུང་དོ་ཡོད་རུང་བཅའ་མར་གཏོགས་ནི་གི་རེ་བ་ཡོད་ཟེར་ཨིན་མས། First of all རང་རྐྱངམ་ཅིག་འགྱོ་དགོ་པས། ཀོ་ཅེས་མེད། ཆ་རོགས་མེད། དེ་གི་ལྟག་ལས་ཟད་འགྲོ་ཡང་ག་ར་རང་རང་སོ་ར་བཏང་དགོ་པས་ལགས། You have to pay ཕར་སྡོད་ནི་གི་hotels, transportation, airfare ག་ར་རང་རང་སོ་ར་འབད་ནི་དེ་གིས་ཨ་ནི་ཅེ་ལེན་ཇེས་ཨ་ཙི་ཅིག་ཌི་ཕི་ཀལ་འདུག་ཟེར་ཞུ་ནི་ཨིན། Not just that ལགས། ཨ་ནི་གི་ལྟག་ལས་ད་རུང་ཊེ་ནིང་ཡང་ག་ར་རང་རང་སོ་འབད་དགོ་པས་ལགས། ཁོ་གིས་སླབ་མིའི་ནང་ཉིནམ་རེ་ལུ་ཆུ་ཚོད་2དེ་ཅིག་དང་འགྲན་བསྡུར་ཚུ་ཡོད་པའི་སྐབས་ཆུ་ཚོད་4དེ་རེ་སྦྱང་བ་འབད་དོ་ཟེར་ཨིན་མས། ཏེ་ད་རེས་ཁོ་གིས་གྲུབ་འབྲས་དེ་སྦེ་བསྟན་མི་དེ་གིས་འབྲུག་པའི་ཊེ་ནིས་རྩེད་འགྲན་པ་གཞན་ཚུ་ལུ་ཡང་བློ་སྟོབས་ཐོབ་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་རྩོད་རྙོག་དེ་ཚུ་གི་གྲས་ལས་སྨྱོ་རྫས་དང་འབྲེལ་བའི་གི་གནད་དོན་དེ་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་མའི་ནཱ་ཟེར་མི་བྱ་དེ་གིས་མི་དེ་ཚུ་འཚོལ་ཁག་ཁ་བཟོ་དོ་ཡོདཔ་ལས་ཁྲོམ་སྡེ་གིས་བྱ་དེ་གི་གྱངས་ཁ་ཚད་འཛིན་འབད་ནི་གི་དོན་ལས་ཐབས་ལམ་དེ་ཚུ་སྟོན་དོ་ཡོདཔ་ཨིན་མས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཊེ་ནིས་འགྲན་བསྡུར་དེ་ནང་ལས་འབྲུག་པའི་གི་རྩེད་འགྲན་པ་པདྨ་ནོར་བུ་གིས་རྒྱལ་ཁ་ཐོབ་སྟེ་སྦེ་སྐྱེས་ལོ་35ཡན་ཆད་ཀྱི་དབྱེ་ཁག་ནང་ལས་རྒྱལ་སྤྱི་གི་གནས་རིམ་174པའི་གི་ནང་ལུ་ཚུད་ནུག། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་9པའི་གི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྣམ་དཀར་དགེ་བའི་གི་ལཱ་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་ལེགས་ཤོམ་འབད་རུང་ལོ་ནག་ཕོག་མི་ལུ་བསྟུན་ཏེ་སྦེ་སྒྲིབ་བྱང་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་མི་མང་འཛོམས་འདུ་རྐྱབ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་གི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསརཔ་ནང་འཛུལ་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དང་སྐྱེལ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་གཡོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་གཡོལ་ཚུ་རང་གིས་ཉེན་གཡོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་གཡོལ་གྱི་འཐུས་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་དང་གཅིག་ཁར་176དང་776དང་776དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་65000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་65000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཚུ་གུ་ཞག་རྩི་ཡོདཔ་འོང་ཟེར་མི་མནོ་དོ་ཡོད་རུང་། དེ་ཚུ་གུ་དམིགས་བསལ་གྱིས་ཨ་ལུ་ཚུའི་འཕྲོད་བསྟེན་ལུ་གནོད་པའི་དུག་རྫས་ཞག་རྩི་འོང་ཟེར་ནི་ཨིན་མས། ཞག་རྩི་འདི་མིའི་གཟུགས་ཁམས་ལུ་གནོད་པའི་དུག་རྫས་ཅིག་ཨིནམ་ད་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་མི་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་2་ཞག་རྩི་གི་དུག་རྫས་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཏེ་འཛམ་གླིང་ནང་ཞག་རྩི་ལུ་བརྟེན་པའི་གནོད་པ་ལུ་གདོང་ལེན་གྱི་ལཱ་ཚུ་འབད་དགོཔ་ལེ་ཤ་ཡོད་པའི་ནང་ལས་འབྲུག་ལུ་འབད་བ་ཅིན་གདོང་ལེན་གྱི་ལཱ་ཚུ་འགོ་བཙུགསཔ་ཅིག་ར་ཨིན་མས། ཞག་རྩི་འདི་ཅ་ལ་ལེ་ཤ་ཅིག་གུ་མཐོང་དོ་ཡོདཔ་ད་དཔེར་ན་ཁྱོད་ར་ཆུ་འཐུང་མི་གི་ཧོད་དང་ལྟོ་བཟའ་སའི་ཐ་ལི་ཡང་ཅིན་ཁྱོད་རའི་ཕ་ཇི་བུ་ཇི་སྦེ་ཐོབ་སྟེ་ཡོད་མི་ཀོ་མ་ཚུ་གུ་ཡང་ཞག་རྩི་ཡོདཔ་འོང་། ཨིན་རུང་ཞག་རྩི་ཡོད་ག་མེད་ག་བརྟག་དཔྱད་མ་འབད་ཚུན་ཚོད་ཅ་ལ་འདི་ཚུ་གུ་ཞག་རྩི་ཡོད་ག་མེད་ཧ་གོ་མི་ཚུགས་ནི་ཨིན་མས། ཏེ་ཞག་རྩི་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཇུག་ལས་མཇུག་སུ་རང་གི་གཟུགས་ཁམས་ལུ་གནོད་ནི་ཨིནམ་ཐག་ཆོད་ཨིན་མས། འབྲུག་ལུ་སྤྱི་ལོ་2024ལུ་ཁྲག་ནང་ཞག་རྩིའི་ཚད་གཞི་ག་དེ་སྦེ་ར་ཡོད་ག་བལྟ་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཇུག་ཅིག་འགོ་འདྲེན་འཐབ་ཡོདཔ་ད་དེའི་སྒང་སྐྱེས་ལོ་1ལས་6གི་བར་ན་འབད་མི་ཨ་ལུ་3000དེ་ཅིག་གུ་བརྟག་ཞིབ་འབད་ནུག། དེ་གི་གྲུབ་འབྲས་ཡང་རྣམ་རྟོག་ལང་སི་སི་སྦེ་ཐོན་ཡོདཔ་ད་དེ་ཡང་ཨ་ལུ་བཞི་གི་གྲས་ལས་གསུམ་གྱི་ཁྲག་ནང་ཞག་རྩིའི་ཚད་གཞི་མཐོ་སུ་ཡོདཔ་སྦེ་ཐོན་ནུག། ཏེ་ཞག་རྩི་འདི་དུས་རྒྱུན་དུ་ལག་ལེན་འཐབ་མི་ཟམ་བཟའ་ཆས་དང་ཕོརཔ་ཐ་ལི་དེ་ལས་བཞེས་སྒོ་ནང་བླུག་མི་རྫས་སྦྱོར་ཚུ་དང་ཐ་ན་མཆོད་ཆས་ཚུ་གུ་ཡང་ཡོདཔ་སྦེ་ཨིན་མས། རྫོང་ཁག་20གི་གྲས་ལས་ཞག་རྩིའི་ཚད་གཞི་མཐོ་སུ་སྦེ་ཡོད་མི་ཨ་ལུའི་གྱངས་ཁ་མཐོ་ཤོས་ར་དར་དཀར་ན་ལུ་ཨིན་མས། ལ་ཇ་རྒེད་འོག་ནང་སྐྱེས་ལོ་40ལང་མི་སྐབས་དཱན་བྷ་དུར་གུ་རུང་གིས་ཁོ་རའི་ཁྱིམ་ནང་ལས་འགོ་བཙུགས་ཏེ་ཁོ་རའི་མི་སྡེ་ཉེན་སྐྱོབ་འབད་ནིའི་དམིགས་ཡུལ་བསྐྱེད་དེ་འདུག། ད་ཨ་ནི་ཞ་རྩི་གི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་རྣམ་གསུམ་གྱི་ནང་ལུ་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊིསི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། ཁོ་གིས་ཁོ་རའི་ཐབ་ཚང་ནང་གི་ཅ་ཆས་ཚུ་ག་ར་གསོ་ཞིནམ་ལས་ཞ་རྩི་མེད་མི་ཚུ་བཙུགས་ཡོདཔ་ད་ཁོ་རའི་ཨ་ལུ་གཉིས་ཉེན་སྐྱོབ་འབད་ནི་གི་དོན་ལུ་འདྲེ་རྒྱལ་སྦེ་ཁྱིམ་ནང་ཞ་རྩི་འོང་སྲིད་ནི་ཨིན་མི་ཅ་ཆས་ཚུ་ག་ར་གསོ་ནི་གི་མནོ་བསམ་འདུག། यो चाहिँ यो रहेछ हौ हाम्रो यो। हलुङ्गेको भाँडाहरू केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुङ्गेको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब དེ་གུ་ཁོ་རའི་གཡུས་ཁའི་མི་སེར་ཚུ་ལུ་ཞ་རྩི་ལུ་བརྟེན་པའི་གནོད་པ་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དོ་ཡོདཔ་མས། ཁོ་གིས་ག་ཅི་འབད་དེ། ཁོ་གིས་གོ་ལ་ཚུ་ཡང་བཀབ་བཞག་སྟེ་ལོ། ག་ཅི་འབད་དེ་ལོ། གོ་ལ་ཚུ་ཕོལ་འབད་འབད་ར། ཨིན་རུང་ཞ་རྩི་འདི་ཁྱིམ་ནང་རྐྱངམ་ཅིག་མེན་པར་ཨ་ལུ་ཚུ་དུས་ཡུན་མང་སུ་སྦེ་སྡོད་ས་སློབ་གྲྭ་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཡང་འོང་སྲིད་ནི་ཨིན་མས། ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལིཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལིཌ་ཀྱི་རོགས་གསརཔ་དེ་ཅིག་འབད་སྦེ་ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡང་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལིཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། ཞ་རྩི་དང་དེ་གི་གནོད་པ་ཚུ་གི་སྐོར་ལས་ཧ་གོ་བའི་ཤུལ་ཟླ་བ་དང་ཁོ་གི་ཆ་རོགས་ཚུ་གིས་གཙང་སྦྲ་ལུ་གཙོ་བོ་བཟུང་ཞིནམ་ལས་ཨ་ལུ་ཚུ་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལིཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེད་དེ་གིས་འབད་རུང་ཏེ་ག་ཅི་འབད་དེ་གིས་འབད་རུང་ཏེ་ཧིང་སངས་ས་སྦེ་བཞག་དགོཔ་སྦེ་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ད་རུང་དར་དཀར་ན་གི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་མི་ཅིག་ནང་ཞ་རྩི་བཀག་ནིའི་ཐབས་ལམ་སོ་སོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་པ་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཚེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། ཟས་བཅུད་ཨའི་རོན་དང་ཀེལ་ཤི་ཡམ་ཡོད་པའི་བཞེས་སྒོ་རིགས་ཚུ་གིས་ཞ་རྩི་ཚུ་གཟུགས་ཁར་སིམ་ནི་ལས་བཀག་ཚུགས་དོ་ཡོདཔ་མས། འབྲུག་ལུ་ཞ་རྩིའི་སྐོར་ལས་གོ་བརྡ་སྤེལ་ནི་འདི་ཐིམ་ཕུག་དང་ཕུན་ཚོགས་གླིང་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་སྤྱི་ལོ་2018ལས་འགོ་བཙུགས་ནུག། ཞིབ་འཇུག་གི་སྐབས་ཞིབ་འཚོལ་པ་གཙོ་བོ་ཅིག་ཨ་མེ་རི་ཀ་ལས་ཨ་ལུའི་མཁས་མཆོག་ཨིན་མི་དྲུང་འཚོ་ཕི་ལིབ་ཨར་བ་ལི་ཨིན་མས། ཁོ་གིས་སླབ་མི་ནང་ཞིབ་འཇུག་འདི་ཡང་ཞ་རྩི་དང་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་གི་བར་ན་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། We found about 52% of the kids here in Thimphu had levels of 5 or higher. ང་བཅས་ཀྱིས་ཐིམ་ཕུག་ལུ་སྡོད་མི་ཨ་ལུ་བརྒྱ་ཆ་52དང་ཕུན་ཚོགས་གླིང་ལུ་ཨ་ལུ་བརྒྱ་ཆ་26གི་ཁྲག་ནང་ཞ་ཚིའི་ཚད་གཞི་5དང་དེ་བ་མཐོཝ་ཡོདཔ་སྦེ་མཐོང་ཡི། དེ་འབདཝ་ལས་སྟབས་མ་བདེཝ་སྦོམ་ཡོདཔ་སྦེ་ངོས་འཛིན་འབད་ཡི། དེ་ལས་དེ་གི་རྒྱུ་རྐྱེན་ཚུ་བལྟ་ནི་འགོ་བཙུགས་ཡི། Over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. རྒྱལ་ཡོངས་གནས་ཚད་ཀྱི་ཞ་ཚི་ཞིབ་འཇུག་དང་འཁྲིལཝ་ད་འབྲུག་པའི་ཨ་ལུ་བརྒྱ་ཆ་39དེ་ཅིག་ལུ་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་འདི་ཡོདཔ་སྦེ་ཨིནམ་ད་ཁྲག་ནང་ཞ་ཚིའི་ཚད་གཞི་ཡར་སེང་འགྱོ་བའི་སྒང་ལས་ཨེ་ནི་མི་ཡ་ནད་གཞི་ཐོབ་ནིའི་ཉེན་ཁ་ཡང་ཆེ་སུ་ཡོདཔ་ཨིན་མས། So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. ད་རེས་རྒྱལ་ཁབ་ནང་ཅ་ཆས་ཚུ་གུ་ཞ་ཚིའི་ཚད་གཞི་བརྟག་དཔྱད་འབད་ནིའི་འཕྲུལ་ཆས་གཉིས་རྐྱངམ་ཅིག་ཡོདཔ་ད་འཕྲལ་ཁམས་ཅིག་ཁར་གསོ་བའི་ལྷན་ཁག་གིས་འཕྲུལ་ཆས་ཚུ་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་བརྟག་དཔྱད་འབད་ནི་འགོ་བཙུགས་ནུག། དེ་འབདཝ་ལས་ཨ་ལུ་ཚུ་ཞ་ཚིའི་གནོད་པ་ལས་ཉེན་སྐྱོབ་འབད་དགོ་པའི་སྒྲུབ་བྱེད་ཡང་གསལ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་གཞུང་གི་ཧོངས་ལས་ཞ་ཚི་ལུ་བརྟེན་པའི་གནོད་པ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལོགས་གཅིག་ཁ་ལས་ཕྱགས་སྙིགས་ཚུ་མེ་བཏང་མི་དང་སྣུམ་འཁོར་གྱི་བཙོག་རླུང་ལས་ཐོན་མི་དུག་རྫས་ཀྱི་རིགས་ཀེཌ་མི་ཡམ་དང་མར་ཀུ་རི་དེ་ལས་ཨར་སེ་ནིཀ་ཚུ་གིས་མི་རྒན་གཞོན་མེད་པར་ག་རའི་ཚེ་སྲོག་ལུ་བར་ཆད་རྐྱབ་རྐྱབ་ས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ཚོང་ཁང་ཚུ་གི་གདོང་ཁ་ལས་ཕར་ཕྱགས་སྙིགས་སྤུངས་བཞག་ས་མཐོང་དོ་ཡོདཔ་ད་ས་གནས་དེ་ཁར་ཕྱགས་སྙིགས་བཀོ་སའི་ས་གོ་ཡོད་དོན་དེ་ཅིག་མེདཔ་ལས་མེ་བཏང་ནི་ལས་བརྒལ་ཐབས་གཞན་མེདཔ་ཨིན་མས། ཕྱགས་སྙིགས་མེ་བཏང་ནི་འདི་དུས་རྒྱུན་གྱི་ལཱ་ཅིག་སྦེ་ཐོན་ཡོད་རུང་ཕྱགས་སྙིགས་མེ་བཏང་མི་ལས་ཐོན་མི་དུག་རྫས་ཚུ་གིས་རང་གི་འཕྲོད་བསྟེན་ལུ་གནོདཔ་ཨིན་ཟེར་ཧ་གོ་མི་དག་པ་ཅིག་ར་ཨིན་མས། སྐྱེས་ལོ་60ལང་མི་མཚོ་མོ་གིས་སླབ་མི་ནང་ས་གནས་དེ་ཁར་སྡོད་མི་ཚུ་དེ་བཟུམ་མའི་གནས་སྟངས་ནང་ར་སྡོད་ཡི་ཟེར་བཤད་ཅི། ངེ་གི་ཕྱགས་སྙིགས་ཚུ་ཉིནམ་གཉིས་ཀྱི་བར་ན་ཚར་རེ་མེ་བཏང་དོ། དེ་སྦེ་མེ་བཏངམ་ད་ར་ང་བཅས་ཀྱི་ཨ་ལུ་ཚུ་ནཝ་མས། ང་ལུ་ཚོགས་མཚམས་ཡང་ཡོད། ཕྱགས་སྙིགས་ཚུ་ག་ར་མེ་བཏང་མ་ཚར་ཚུན་ཚོད་ས་གནས་དེ་ཁར་སྡོད་དོ། ཕྱི་རུ་ཁམས་འདི་མི་ཚུ་ཁོང་རའི་ཁྱིམ་ནང་འགྱོ་བའི་སྒང་ཨིནམ་ལས་ཕྱགས་སྙིགས་ཚུ་མེ་བཏང་མི་ཚུགས་པས། དེ་འབདཝ་ལས་དྲོ་པ་ཆུ་ཚོད་7དེ་ཅིག་ཁར་བཏངམ་ཨིན། ངེ་གི་ཁྱིམ་ནང་སྡོད་མི་ཚུ་ལུ་ཡང་ཕྱགས་སྙིགས་ཚུ་དྲོ་པ་ར་མེ་བཏང་ཟེར་སླབ་ཨིན། ང་བཅས་ར་ཨིན་རུང་ཕྱགས་སྙིགས་ཚུ་མེ་བཏངམ་ད་དུ་པ་གིས་སྐྱོནམ་ཡང་ཡོདཔ་མས། དེ་སྦེ་ལཱ་ཁག་རྐྱབ་མི་འདི་མཚོ་མོ་རྐྱངམ་ཅིག་མེན་པས། ད་ལྟོ་དྲོ་པ་གི་ཆུ་ཚོད་6:30དུམ་ཅིག་ཨིན་རུང་ཁྱིམ་ཆུང་ཀུ་ཅིག་གི་ནང་ན་སྐྱེས་ལོ་63ལང་མི་བག་ཏ་བྷ་དུར་འདི་ཁོ་གི་ཁྱིམ་གྱི་ཕྱི་ཁར་ཆུ་ཤོག་དང་འགྱིབ་ཚུ་མེ་བཏང་མི་ལས་ཐོན་མི་དྲིམ་གྱིས་སྡོད་མ་ཚུགས་པར་གཉིད་ཡང་ལེགས་ཤོམ་སྦེ་ལོག་མ་ཚུགས་པར་འདུག། ངེ་གི་ཨ་ལུ་ཅིག་ལུ་ཡངམ་ཡོད། ཏེ་ཕྱགས་སྙིགས་ཚུ་མེ་བཏངམ་ད་ར་མོ་གི་གནས་སྟངས་འདི་སྐྱོ་སུ་ཐལཝ་མས། ང་བཅས་ཀྱི་གཡུས་ཁ་ལུ་ཨ་ལུ་ཆུང་ཀུ་ཚུ་ཡོདཔ་ལས་དུ་པ་གིས་ཁོང་ཆ་ཁྱབ་ནདཔ་མི་ཐོན་ག་མནོ་ཚ་གྱང་ལངམ་མས། ཕྱགས་སྙིགས་ཚུ་མེ་བཏང་བའི་སྐབས་མིག་གིས་མ་མཐོང་པའི་དུག་རྫས་ཚུ་ཐོནམ་ཨིན་མས། ཏེ་དུག་རྫས་དང་ལྕགས་ཀྱི་རིགས་ཚུ་ས་དང་ཆུ་ནང་སིམ་དོ་ཡོདཔ་ད་དུག་རྫས་ཚུ་གི་གྲས་ལས་ཞ་རྩི་གིས་མ་དོ་བར་མར་ཀུ་རི་དང་ཨར་སེ་ནིཀ་དེ་ལས་ཀེཌ་མི་ཡམ་ཟེར་མི་ཚུ་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ཨིན་མས། ང་བཅས་ཡང་ཕམ་ཅིག་འབདཝ་ལས་དེ་གིས་ང་བཅས་ཀྱི་ཨ་ལུ་ཚུ་ལུ་མི་གནོད་ག་ཟེར་ཚ་གྱང་ལངམ་མས། དུག་རྫས་འདི་ཚུ་ལས་ནད་གཞི་ལེ་ཤ་ཐོབ་དོ་ཡོདཔ་ལས་ཁོང་ལུ་གནོད་འོང་ཟེར་འདྲོགཔ་མས། ང་གིས་ཕྱགས་སྙིགས་ཤོག་གུ་སྒྲོམ་ཚུ་བཙོང་། དེ་མེན་པར་བཙོང་མ་བཏུབ་མི་ཚུ་ཨིན་པ་ཅིན་དུག་ཞིམ་ལས་ཉིནམ་མེན་པར་ཕྱི་རུ་མི་ག་ར་ཉལ་ཚརཝ་ད་ཆུའི་མཐའ་མ་སྦེ་མེ་བཏངམ་ཨིན། ཨིན་རུང་གཙང་ཆུ་ལོགས་ལུ་ཡང་གནད་དོན་འདི་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ད་ད་རིམ་བཞིན་དུ་གཡུས་ཁའི་མི་ཚུ་གཅིག་ཁར་འཛོམས་ཞིནམ་ལས་ཁོང་རའི་མཐའ་འཁོར་ཕྱགས་བདར་རྐྱབ་ཨིན་མས། ཏེ་ཐབས་ལམ་འདི་དྲག་ཤོས་ཡོད་དོན་དོ་ཅིག་མེན་རུང་མི་སྡེ་ཆུང་ཀུ་ཅིག་གི་ཧོངས་ལས་ཁོང་རའི་འཕྲོད་བསྟེན་དང་རླུང་གི་སྤུས་ཚད་ཀྱི་དོན་ལུ་བརྩོན་ཤུགས་བསྐྱེད་དེ་ལཱ་ཚུ་ད་ལྟོ་འགོ་བཙུགསཔ་ཅིག་ར་ཨིན་མས། དུག་རྫས་ཚུ་ལས་བརྟེན་པའི་གནོད་པ་འདི་ཕྱགས་སྙིགས་ཚུ་ལུ་རྐྱངམ་ཅིག་མེན་པར་དུག་རྫས་ལྕགས་ཀྱི་རིགས་ཚུ་སྣུམ་འཁོར་བཅོ་ས་ལས་ཡང་ཐོན་དོ་ཡོདཔ་ཨིན་མས། ཏེ་འབྲུག་ལུ་ལྕགས་བཟོའི་ལཱ་འབད་མི་ཚུ་གུ་ཞིབ་འཇུག་ཅིག་འབད་བའི་སྐབས་ལྕགས་དང་འབྲེལ་བའི་བཟོ་གྲྭ་ཁྲི་ཁག་ནང་ལཱ་འབད་མི་ཚུ་དང་ཁོང་རའི་བཟའ་ཚང་ཚུ་ལུ་ལྕགས་ཀྱི་རིགས་དུག་ཅན་ཚུ་གིས་གནོད་ནིའི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། वर्कशॉप में काम करके अभी 15 इयर्स हो रहा है। तो शुरू शुरू में ང་ར་སྣུམ་འཁོར་བཅོ་མི་ཅིག་སྦེ་ལཱ་འབད་དེ་ལོ་15་ཡར་སོ་ཡི། ཏེ་ཧེ་མ་ལཱ་འགོ་བཙུགས་པའི་སྒང་གཟུགས་ཁར་ལུ་དམ་བྱེམ་བཟུམ་མའི་རྨ་ཚུ་ཐོན་ཡི། ཨིན་རུང་ད་རེས་འདི་ཚུ་མི་ཐོན་པས། དྲུང་འཚོ་འབད་སར་སྟོནམ་ད་ལུ་ཁོང་གིས་ང་བཅས་ཆ་ཁྱབ་ལྕགས་དང་རྫས་སྦྱོར་ཚུ་དང་ལཱ་འབདཝ་ལས་འདི་ཚུ་ཐོན་ར་ཐོན་འོང་ཟེར་ཨིནམ་ད་དེ་སྦེ་ར་དྲག་འོང་ཟེར་སླབ་དེས། དེ་སྒང་དུག་རྫས་ཚུའི་ཉེན་ཁ་གི་སྐོར་ལས་ཧ་མ་གོ། पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। དེ་བཟུམ་མའི་ལཱ་འབད་མི་ཚུ་ལུ་ལཱ་འདི་དུས་རྒྱུན་དུ་འབད་དགོཔ་ལས་ཉེན་ཁ་ག་དེམ་ཅིག་ཡོདཔ་ཨིན་ན་འདི་མིག་གིས་མི་མཐོངམ་ཨིན་མས། ཏེ་སྣུམ་འཁོར་གྱི་འཕྲུལ་ཏོ་དང་ས་སྣུམ་དེ་ལས་སོར་ཐེབས་ཅ་ཆས་ཚུ་ལག་ལེན་འཐབ་མི་ལྕགས་ཀྱི་རིགས་དུག་ཅན་ཚུ་མཐའ་འཁོར་ལུ་རྐྱངམ་ཅིག་མེན་པར་ལཱ་འབད་མི་ཚུ་དང་གཅིག་ཁར་ཁོང་གི་ཁྱིམ་ནང་ཨ་ལུ་དང་བཟའ་ཚང་ཚུ་འབད་སར་ཡང་ལྷོདཔ་ཨིན་མས། སྣུམ་འཁོར་བཅོ་མི་སྦེ་ལཱ་འབད་དེ་ལོ་34་ཡར་སོ་ཡི། འཕྲལ་འཕྲལ་ར་མགུ་ཏོ་ནང་གཟུགས་ཀྱི་པགས་ཀོ་གུ་ཡང་རྨ་ཚུ་ཐོནམ་ཨིན། འགོ་བཙུགས་པའི་སྒང་ལག་པ་ལུ་དམ་བྱེམ་བཟུམ་སྦེ་རྨ་ཚུ་ཐོན་ནི་ཡོད་རུང་ད་རེས་མི་ཐོན་པས། ཏེ་མགུ་ཏོ་ན་མི་གི་ཐད་ལུ་དེ་ཚུ་དུག་རླུང་དང་ཡང་ཅིན་དུག་རྫས་ཚུ་ལས་ཨིན་ན་མེན་ན་སླབ་མི་ཤེས་པས། དྲུང་འཚོ་འབད་སར་འགྱོཝ་ད་ཁོང་གིས་ཡང་དོན་དག་ཏན་ཏན་སྦེ་སླབ་མི་ཤེས་པས། डॉक्टर के पास गया था, वैसा कुछ नहीं बोला उन्होंने। སྣུམ་འཁོར་གྱི་ས་སྣུམ་དང་གཞན་མི་ཕྱགས་སྙིགས་ཚུ་ལས་ཐོན་མི་ལྕགས་ཀྱི་རིགས་དུག་ཅན་ཀེཌ་མི་ཡམ་དང་ཨར་སེ་ནིཀ་དེ་ལས་མར་ཀུ་རི་ཟེར་མི་ཚུ་ཡུར་བ་དང་ས་ཁར་ལུ་སིམ་དོ་ཡོདཔ་ལས་དེ་ཚུ་ལཱ་འབད་མི་རྐྱངམ་ཅིག་མེན་པར་སྣུམ་འཁོར་བཅོ་སར་འོང་མི་ཚུ་ལུ་ཡང་གནོད་པ་ཡོདཔ་ཨིན་མས། ཏེ་སྣུམ་འཁོར་བཅོ་ཁང་ནང་ཡུདཔ་ཐེངས་ཅིག་འགྱོཝ་ཙམ་ཅིག་གིས་དེ་ཁར་འོང་མི་ཚུ་དང་ཁོང་གི་ནང་ལས་ཡང་ཨ་ལུ་ཚུ་ལུ་མིག་གིས་མ་མཐོང་བའི་དུག་རྫས་ཚུ་གིས་གནོད་ནི་གི་ཉེན་ཁ་འདུག། ག་རི་བཅོས་ཏེ་ཚར་ཏེ་ཝརཀ་ཤོབ་ཁར་བཙུགས་ནི་ལགས། མ་པ་རང་གོར་ཇོང་ལ་ལགས། ག་རི་བཅོས་ཡོདཔ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཁར་གཤེགས་བཅུག་ནི་གི་ལགས། ང་རའི་སྣུམ་འཁོར་འདི་སྣུམ་འཁོར་བཅོ་ཁང་ནང་བསྐྱལཝ་ད་ངེ་གི་ཨ་ལུ་དེ་ཡང་སྣུམ་འཁོར་བཅོ་ཁང་གི་རྩ་བ་ལས་ཕར་རྩེདམོ་རྩེ་སྡོདཔ་ཨིན། ཏེ་ང་ར་སྣུམ་འཁོར་བཅོ་ཁང་ཚུ་ནང་ཟླཝ་རེ་ནང་ཚར་བཞི་བཞི་དེ་རེ་འགྱོ་ནི་ཡོད། ཨ་ལུ་ཚུ་ནདཔ་ཐོན་ནིའི་དོན་ལུ་ལཱ་ཁག་སྦེ་ཐལཝ་ནང་རྩེདམོ་རྩེ་དགོཔ་མིན་འདུག། དུག་རྫས་འདི་ཚུའི་དྲིམ་མནམ་ཙམ་གྱིས་ནཝ་མས། ངེ་གི་བུ་འདི་ད་ལྟོ་ཡང་དྲོད་འབར་རྐྱབ་གློ་འབར་ལྷ་པ་བསུབ་སྟེ་མ་དྲག་པར་ཡོད། རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་བ་ཅིན་ཧ་ལམ་ཨ་ལུ་ག་ར་ཉེན་སྲུང་གི་ཚད་གཞི་ལས་བརྒལ་བའི་རླུང་མ་སྤྱོད་དོ་ཡོདཔ་སྦེ་ཨིནམ་ད་འབྲུག་ལུ་ཡང་གནས་སྟངས་འདི་ཅོག་འཐདཔ་སྦེ་ཡོདཔ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏུལ་སི་རམ་ཤར་མ་གིས་སླབ་མི་ནང་མི་རྒན་ཤོས་དང་ཕྱདཔ་ད་ཨ་ལུ་ཚུ་གི་གཟུགས་ཁར་དུག་རྫས་ཅན་གྱི་ལྕགས་ཀྱི་རིགས་ཚུ་ཚར་བཞི་དང་ལྔ་བ་མཐོཝ་སྦེ་སིམ་དོ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཆེ་སུ་ཡོདཔ་སྦེ་ཨིན་མས། ལེཌ་མར་ཀུ་རི་ཀེཌ་མི་ཡམ་ཨར་སེ་ནིཀ་འདི་ཚུ་གིས་ཨ་ལུ་གི་གཟུགས་ཁར་ལུ་འཛུལ་བ་ཅིན་གནམ་མེད་ས་མེད་ཐོ་ཕོག་ལགས། འདི་གིས་ཨ་ལོ་གི་ཡར་རྒྱས་འགྱོ་ནི་ལུ་ཁོ་ར་གི་ཡར་ལེབ་ལུ་ཐོ་ཕོག་ནི་མ་ཚད་ཁོ་ར་གུ་ལཱ་དཔེ་གསར་ནང་ལུ་སྤྱན་ཟུར་བཀོད་ནི་ལུ་ཡང་ཨ་ཙི་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཁོ་ར་གི་སྤྱོད་ལམ་འབད་བཞག་བྱ་བཞག་ལུ་ཡང་གནམ་མེད་ས་མེད་ཐོ་ཕོག། དེ་བཞིན་དུ་ཁོ་ར་ལུ་གཟུགས་ཁ་ལུ་ཁྲག་འདི་ཚུ་ཉུང་སྦེ་ཁོ་ར་ལུ་ང་བཅས་ཨིང་སྐད་ནང་ཨེ་ནི་མི་ཡ་ཟེར་སླབ་སྨོ་ལགས། ཁྲག་འདི་ཚུ་ཉུང་། ཁོ་ར་ལུ་དོན་ཧིང་དེ་ལས་མཁལ་རྡོག་དང་ཨ་ནི་འདི་ཚུ་ལུ་ཡང་ཐོ་ཕོག་འོང་ལགས། འབྲུག་ལུ་ཞ་རྩི་དང་དུག་ཅན་གྱི་ལྕགས་ཚུ་ལས་བརྟེན་པའི་གནོད་པ་གི་སྐོར་ལས་དྲག་རྒྱས་སྦེ་ཧ་གོ་དོ་ཡོད་རུང་། དྲི་བ་ཁག་ཆེ་ཤོས་ར་འབྲུག་པའི་ཨ་ལུ་ཚུ་ཉེན་སྐྱོབ་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་ག་དེ་སྦེ་ར་ཡོད་ག་ཟེར་མི་འདི་ཐོནམ་ཨིན་མས། ཏེ་ཨ་མེ་རི་ཀ་བཟུམ་མའི་རྒྱལ་ཁབ་ཚུ་གིས་སྤྱི་ལོ་1970་གྲངས་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་འགོ་བཙུགས་ནུག། འབྲུག་ལུ་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ཞ་རྩིའི་ཚད་གཞི་གི་ཞིབ་འཇུག་འདི་སྤྱི་ལོ་2024་ལུ་འགོ་འདྲེན་འཐབ་ཡོདཔ་ཨིན་རུང་ད་རེས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་གྲས་ལས་འབྲུག་གིས་དེ་སྦེ་ཐབས་ལམ་བཏོན་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། And in that study and in the national survey that was done, we have much lower numbers in the south than we do here in Paro, Thimphu, Ha, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ཀླདཔ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ཁར་སྒོ་བདེའི་ལས་རིམ་དང་ཞ་རྩི་རྒྱུ་རྐྱེན་ཚུ་བརྟག་དཔྱད་འབད་མི་གིས་མ་དོ་བར་གསོ་བའི་ལྷན་ཁག་གིས་གསོ་བའི་ལཱ་འབད་མི་ཚུ་གི་དོན་ལུ་ཨ་ལུའི་མཐའ་འཁོར་འཕྲོད་བསྟེན་གྱི་སློབ་ཚན་ཚུ་ཡང་བཟོ་སྟེ་འདུག། དེ་ལས་སྤྱི་ཟླ་དགུ་པའི་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80་པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་གི་ཁ་ཐུག་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་གི་འཆར་གཞི་ཚུ་གསུངས་པའི་ཁར་དཀའ་ངལ་དེ་ལུ་རྒྱལ་སྤྱིའི་ཧོངས་ལས་གདོང་ལེན་འབད་དགོཔ་སྦེ་གསུངས་ཡི། Bhutan is committed to eliminating childhood lead exposure in འབྲུག་གི་ཁ་ཐུག་ལས་ཨ་ལུ་ཚུ་ལུ་ཞ་རྩི་གི་གནོད་པ་རྩ་ལས་མེདཔ་སྦེ་བཟོ་ནི་གི་ཁས་ལེན་ཡོད། ང་བཅས་ཀྱིས་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཅིག་བརྒྱུད་དེ་ཐོན་སྐྱེད་ཚུ་དང་ས་དང་ཆུ་དེ་ལས་མཐའ་འཁོར་ལུ་ཞ་རྩི་གི་ཚད་གཞི་ག་དེ་སྦེ་ར་འོང་དགོཔ་ཨིན་ན་གི་ལཱ་ཚུ་ལུ་བརྩོན་ཤུགས་བསྐྱེད་ནི་ཨིན། ད་རུང་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཉེན་ཁ་ཆེ་བའི་ས་གནས་ནང་སྡོད་མི་ཨ་ལུ་ཚུ་གི་ཁྲག་ནང་ཞ་རྩིའི་ཚད་གཞི་བརྟག་དཔྱད་འབད་ནི་གི་ལམ་ལུགས་ཅིག་ཡང་འགོ་བཙུགས་འོང་། དེ་དང་གཅིག་ཁར་ཞ་རྩིའི་གནོད་པ་བཀག་ནི་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་ཨ་ལུའི་ཟས་བཅུད་དང་འཕྲོད་བསྟེན་ཚུ་གི་སྐོར་ལས་མི་མང་བརྡ་སྤྲོད་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན། Lead consumption, lead absorption. འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་གནས་ཚད་ཁར་དེ་སྦེ་ཁས་ལེན་འབད་མི་དེ་ཡང་ང་བཅས་རའི་རྒྱལ་ཁབ་ནང་དང་དེ་གི་ནང་ལས་ཡང་སློབ་ཁང་དང་སྨན་ཁང་དེ་ལས་མི་སྡེ་ཚུ་ནང་ལཱ་ཚུ་འགོ་བཙུགས་ཏེ་ཡོད་པའི་བརྡ་སྟོནམ་ཨིན་མས། ཨིན་རུང་འགན་ཁུར་འདི་གཞུང་རྐྱངམ་གཅིག་གུ་མེན་པར་ང་བཅས་ར་བཟའ་ཚང་དང་ཤེས་ཡོན་སྤེལ་མི་ཚུ་བརྩིས་ཏེ་མི་ཁུངས་ག་ར་ལུ་ཕོགཔ་ཨིན་མས། དེ་འབདཝ་ལས་མཇུག་ལས་མཇུག་སུ་གནས་སྟངས་ག་ཅི་བཟུམ་ཅིག་འོང་ནི་ཨིན་ན་དེ་ད་རེས་ང་བཅས་ཀྱིས་འབད་མི་ལཱ་ཚུ་ལུ་རག་ལས་ནི་ཨིན་མས། ཏེ་ང་བཅས་རའི་ཨ་ལུ་ཚུ་མིག་གིས་མ་མཐོང་པའི་དུག་ཅན་ཚུ་ལས་ཉེན་སྐྱོབ་འབད་ཚུགས་པ་ཅིན་ང་བཅས་རའི་རྒྱལ་ཡོངས་ར་ཉེན་སྐྱོབ་འབད་དོ་བཟུམ་ཅིག་ཨིན་མས། དཔལ་ལྡན་འབྲུག་གཞུང་གྲྭ་ཚང་ལྟེ་བ་སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་དགུ་པའི་གནམ་གང་སྤྱི་ཟླ་11་པའི་སྤྱི་ཚེས་21་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་ཐིམ་ཕུ་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7:30་ལས་གསོལ་ཐབ་གྲལ་བཙགས་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་གནང་ནི་དང་རང་ཟླ་10་པའི་ཚེས་1་སྤྱི་ཟླ་11་པའི་སྤྱི་ཚེས་21་དྲོ་པ་ཆུ་ཚོད་7:15་ལས་ཆིབས་བསྒྱུར་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མདོར་དོན་འཛམ་གླིང་ཞི་བདེའི་གྲུ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་གྱི་དྲུང་དུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཉིན་གྲངས་དགུ་གི་རིང་འཛམ་གླིང་ཞི་བདེའི་གྲུ་ཆེན་ཐེངས་ལྔ་པ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་གནང་ཟེར་མས། དེ་ནང་བྱོན་མི་ཚུ་ལུ་བཞུགས་ས་དང་བཟའ་བཏུང་ཚུ་ཡང་ཕུལ་ནི་ཨིནམ་མ་ཚད་གནས་སྐོར་གྱི་གོ་སྐབས་ཡང་ཡོདཔ་ལས་ཁ་གསལ་གྱི་དོན་ལུ་17684083དང་17354167གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176་1135དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777-20552ནང་ལུ་འབྲེལ་བ་འཐབ་གནང་ཟེར་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཏི་རུ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་ཏི་རུ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་བརྙན་འདི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English news segment of the BBS. I am Pup Kem. Our main stories tonight. Drug-related crimes dominate OAG caseload. Gelephu exploring sustainable solutions to manage rising minor population. And Bhutan's Pema Norbu wins ITF Masters, rises to world number 174. drug-related offences continue to dominate the country's criminal landscape. The Office of the Attorney General's annual report for January 2024 to June 2025 shows that the office handled 410 cases of illicit trafficking and abuse of narcotic drugs and psychotropic substances. These offences make up nearly one-third of all cases forwarded to the OAG by the police. Out of nearly 1,400 cases the OAG received, 410 involved illicit trafficking and abuse of narcotic drugs and psychotropic substances. This is an increase from around 350 cases in 2023. The report says authorities seized more than 68,000 SP Plus and N10 tablets, along with over 2,100 grams of cannabis. Drug-related cases continue to weigh heavily on the OAG's workload. They have added to enforcement backlog, made it harder to recover restitution from offenders serving prison terms, and increased the number of pending enforcement actions. The total number of cases received by the OAG also rose by more than 420 compared to 2023. Out of these cases, the police referred over 1,300, the Anti-Corruption Commission sent 40, and various ministries and agencies submitted around 20. Among the ACC referrals, embezzlement was the most common offence, followed by bribery and abuse of function, involving misuse of authority for personal or political gain. So far, the OAG has closed around 950 cases, appealed 65, kept over 80 under review, and returned about 40. The rest remain under trial. The Property and Judgment Enforcement Division received more than 1,100 cases and recovered over 36 million ngultrum in restitution. Tashi Dekar, BBS News. The new Khuruthang Bridge in Punakha is almost 90% complete. It was initially planned to be ready by September, but the deadline was extended due to numerous hindrances. The bridge is now expected to be complete by February next year. So far, the construction of the foundation and abutments, river protection walls, and other structures has been completed. The construction of the new bridge over the Punatsangchhu near the existing Bailey Bridge began in early 2023 and is being carried out by a private contractor. Currently, the construction work is focused on connecting the superstructure from both sides and expected to be completed within 1.5 months. Superstructure is the upper portion of the bridge above the beam seats where vehicles ply and pedestrians walk. Officials say the remaining work, including the footpath, approach roads, side railings and installation of lights, will be completed by February next year. We have included beautification, lighting la. So regarding the lighting of the bridge, mainly for the beautification purpose, we have added fog lights and beam lights la. So mainly to make it more aesthetic during the night time la. According to the Bridge Construction Project Authority, the work was hindered due to traffic congestion and shifting of utility lines. The main reason behind the hindrance of this project is due to the delay in shifting of utility lines, example like electric lines, telecom lines, and water service lines. Initially, at the beginning of this project, the contractor, even after they had started their work, the service lines, it could not be shifted on time. The 100-meter long concrete bridge has a carrying capacity of 70 tons with footpath on each side. The current problem of traffic congestion on the existing single-lane Bailey Bridge will be also resolved. The new bridge will connect Khuruthang to the Phajo Secondary National Highway and nearby villages. The bridge construction project is being carried out with a budget of 230 million ngultrum from the Government of India. Once complete, it is expected to be one of the exemplary modern motorable bridges in the district. For Changa Dorji in Punakha, Tshering Zam, BBS News. After years of navigating a bumpy and difficult road, farmers of Charingma Rangthangling Chiwog in Tsirang's Rangthangling Gewog can finally look forward to a smooth and comfortable ride. The Chiwog road blacktopping work is underway and is expected to be completed towards the end of January next year. Once complete, the improved road will also greatly benefit vegetable growers in the Chiwog. So far, granular sub-base or the road's foundation layer for the 6.5 kilometer road has been completed. This has already made travel smoother and easier for commuters. The Charingma Rangthangling Chiwog has around 70 households. This Chiwog road, which was constructed in 2007, has been the only road connecting the Chiwog with other parts of Tsirang. And every household in the Chiwog grows vegetables, paddy and mandarin on a large scale. However, the previous bumpy road has made it challenging for farmers to market their farm produce. Considering the challenge, the Rangthangling Gewog administration is now blacktopping the road. पहिला चाहिँ हाम्रो बाटो एकदमै अप्ठ्यारो थियो। In the past, the road was very bad. We grow vegetables on a large scale. We sell around four Bolero pickup truckloads of ginger and leafy vegetables every week. We are told the Chiwog road will be blacktopped soon since the foundation layer has been already completed. जिएसपी त सकेर। त्यहाँबाट त्यो म अब It was very difficult to take our children and elderly parents to the outreach clinic and hospital for medical checkups. But once the road is blacktopped, it will become much easier for us. राम्रो हुन्छ होला भनेर। गाडी दिसु माम हिबा, बल्लेर दिसु बिजनेस चाप्ने दिसु। We have more vehicles who do businesses in the Chiwog, but they cannot take full load when the road is rough. Having a blacktopped road will help them take full capacity loads to market in Thimphu. अनि फुल रोड बाबे थिम्पू केनिगी then. The Rangthangling Gewog administration said the actual blacktopping work will begin in the coming days. The Gup said that the project will be completed within the deadline. The blacktopping work is being carried out with financial support of around 18 million ngultrum from the Government of India. And this development project is expected to bring a significant impact on the farmers who rely heavily on agriculture for their livelihoods. For Pema Tshewang in Tsirang, Namgay Dem for BBS News. What began as a few birds gathering quietly at dusk has turned into a nightly ordeal for Gelephu town residents. The rising number of mynah birds, or rupi as they are locally known, is pushing patience to its limits, disturbing sleep and creating sanitation concerns across the core town area. Internationally, the mynah bird is known for being one of the world's worst invasive species. The common mynah or rupi may be small and adorable, but in large numbers, they are pushing the patience of Gelephu residents to the limit. रुप्पी पुरा कराउँदैछ आजकल त। पहिला त यति थियो जस्तो त लाग्यो। The birds have become much noisier these days. It wasn't like this before. Every evening they gather and make loud noises for hours. On top of that, their droppings make our surroundings dirty and unpleasant. गरेकोमा यस्तो पुरा कराउँछ। के अरे, बेलुका भएपछि। The Thromde has tried several ways to drive the birds away using torchlights and loud sounds, but nothing seems to work. The birds fly off for a while, only to come back again. We have run out of options and just have to live with the noise. बेलुका खेदाउँछ, एकछिन भाग्छ, आइहाल्छ। We chase them away, but they always return within minutes. Sometimes they start making noise as early as 2 in the morning. It disturbs our sleep and we have to wake up and drive them away again. बिल्डिङमा बस्छ होइन, डिस्टर्ब हुन्छ भनेर सोच्छ हामीले होइन। Research by the International Union for Conservation of Nature lists the common mynah among the top invasive alien species globally. Countries like Australia, New Zealand, and South Africa have declared them invasive and implemented control programs. Studies show mynahs are highly territorial, often driving away native birds, destroying eggs, and taking over nests. As per bird specialists in Bhutan, common mynas have not been formally studied yet, but initial observations suggest they offer little ecological benefit and quickly become a nuisance. Gelephu Thromde has been trying several methods to control growing myna population. They began by instructing shopkeepers and residents to stop feeding the birds and advised building owners to seal ceiling gaps and nesting spaces. Anti-roosting spikes were installed on window shells and galvanized iron wires were placed on BPC cable lines to prevent the birds from landing. Teams were also deployed every evening to chase the birds away using sonic tools, lights, and laser deterrents. However, the birds returned shortly after each attempt, showing a strong ability to adapt to repeated deterrents. With support from bird specialists, the Thromde is currently studying the birds' behavior and exploring possible relocation plans. For now, the residents of Gelephu remain locked in a nightly battle with their feathered visitors. And until a long-term behavior-based plan is in place, the noise and the sleepless nights are likely to continue. For Pasang Dorji in Gelephu, this is Kinley Bidha for BBS News. In Samdrup Jongkhar, what once used to rot in storage is now being turned into profit. Farmers of Wangpo Gewog are learning to turn their surplus garlic harvest into pickles through a training program, which is also helping them boost income and reduce waste. A simple garlic bulb is opening new income opportunities for farmers. A two-day garlic pickling training has equipped farmers with skills to turn their harvest into value-added products. 15 farmers learned to produce six different types of garlic-based products. Before, many of our garlic bulbs would decay because we could not sell them on time. But after learning how to make pickles, I feel confident that I can earn more income. If we can't sell garlic on time, it gets spoiled. But by making pickles, we can keep it for a much longer time. We normally sell a kilogram of garlic for 100 to 150 ngultrum. But by making pickles, 1 kilogram of garlic will produce three to four bottles, and each bottle earns 150 ngultrum. So we will be able to earn profit of 300 to 400 ngultrum. The Samdrup Jongkhar District Administration, with support from Bhutan Foundation, organized the training. Samjong cooperatives will help the farmers market their produce. Wangpo Gewog produces more than 3 tons of garlic every year, which is equivalent to about three Bolero trucks. For Kinley Wangchuk in Samdrup Jongkhar, this is Sangay Chezom for BBS News. And in sports, the country is celebrating a historic first in international tennis. Pema Norbu has won the men's over 35 title on the ITF World Masters Tour in Thailand, becoming the first Bhutanese champion. The win placed him at 174th in the world in his age category. Pema Norbu from Trashigang began playing tennis in 2001 at the age of 12. As a junior, he represented Bhutan in the under 14, under 16, and under 18 international categories from 2002 to 2007 and became a national junior champion. He then stepped away from the sport due to personal challenges. He made a strong comeback in 2019, winning the Gyalsey Jigme Namgyel National Open Championship and earning bronze medal at the 13th South Asian Games in Nepal. His progress slowed during the COVID-19 pandemic, but he returned to international competition and represented Bhutan in the Davis Cup from 2022 to 2024. In August this year, Pema entered the global stage of the ITF World Tennis Masters Tour, starting with the MT100 tournament in Assam with a world ranking of 0. Competing in both singles and doubles in the 35+ category, he reached the singles final and the doubles semi-finals, earning Bhutan's first ever ITF world ranking, placing him at 1208 in the 35+ category. His performance continued to rise. At the MT200 tournament in Jamshedpur, India, he finished as runner-up in both singles and doubles, boosting his ranking to 662. Later in Thailand, during the MT400 tournament in Pattaya, he made it to the semi-finals and climbed further to 488. From 9th to 14th of this month, Pema returned to Pattaya for another MT400 tournament where he produced his strongest performance. He competed alongside 11 players from nine countries, including Bhutan, India, Belgium, Ukraine, China, Canada, Thailand, Iran, and Colombia. Pema defeated opponents from India in the quarterfinals, Ukraine in the semi-finals, and China in the finals to clinch the championship title. I'm very happy to have this, you know, for the first time become a champion in international level. It's always been a dream, and I had to really work really hard to get where I am today, and I'm grateful for all the struggles. The victory earned him 660 points and lifted him to 174 in world ranking. Pema now aims to compete in bigger tournaments despite the financial challenges he faces. It's quite difficult to perform well in international tournaments when you don't have financial support from the financial institutions or if you don't have any sponsors. So you have to pay for everything yourself, starting from the airfare, the hotels, everything you have to spend from your own pocket lah. So that's quite difficult. And on top of that, you have to train, you have no coaches. He trains about 2 hours a day during off-season and up to 4 hours when preparing for competitions. The ITF World Tennis Masters Tour is considered the pinnacle competition of the Global Masters Tour, featuring players aged 30 to over 90, providing a world stage platform for both team and individual play. With this breakthrough on the international stage, Pema Norbu has not only lifted Bhutan's tennis profile but also inspired a new generation of aspiring players back home. For Karma Wangdi, this is Kinzang Lhaden, BBS News. Recap of the main stories. Drug-related crimes dominate OAG caseload. Gelephu exploring sustainable solutions to manage rising miner population. And Bhutan's Pema Norbu wins ITF Masters, rises to world number 174. In the weather forecast, partly to mostly cloudy weather is expected across the country during the next 3 days. Mild wind gusts are likely over isolated places of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 70th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at it, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ཨ་ནི་ཞ་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་གླིང་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊིསི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་ཏེ་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ང་གི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. यो་चाहिँ यो रहेछ हौ, हाम्रो यो हलुनीको भाँडामा केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुनीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལིཌ་གི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལིཌ་གི་རོགས་གསརཔ་སྦེ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལིཌ་གི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལིཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གི་འབད་རུང་ཏེ་ག་ཅི་འབད་དེ་གི་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་བང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཏེ་ཨ་ནི་སྦེ་པྲོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. And then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. Jang ngam ni chinga gok chala, gok pa kam ni, ni waksa marna, ni waksa zemu cha, ja cho cho min ba. Ni om ai bu gok ni onya rang chole khencha, gok ma chuma sak po tok angi krok ni, pura nyai the dus ni gok chum dan. Ni sha ni gok bu bu om neri bu gok pere bu malala, om ai bu ufi me ming me bra phaiga, nung khala mai, ni un baza zum. Tang optur ga cham ka gok ni, ni pura rang shindan, sha ni sha uncha gilala. Ni ai ga jang kira chuan bak bu, ni om unya na gok pe pincha, ji, ote neri rang gila, un neri gok na, ma gok cho, pet pe un gok cho, ni unya mangi ni ngambar kala ridi gi om chong, neng kala. Ni ai bu gok ni unya in chola kam ni, tung tung subrang phanala, unya shiri gila. Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with birdsong, but with smoke. Wakcha thur sinus ka mar bacha ro. Roka so onda ba gas sik pa kam so hur thur ka roka sinus hai dina. Onda ba ama jemu wakcha bacha, wakcha ba bu singe singe la onda ba mugu dok san la nam se rokti ba bu nang dok pe chance. Oni ama hang te mar du ni wakcha ba ai masela. Ama singe nang dok tu oni. When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. Wakcha phama thura dit ke dunya na nyom na cho mada mada ko shom tan dine la ai bu hai bidela. Ta kalu rang fila mim la onda ka yong te khena ko ni. Ja shu ngap ka ta guk man cha mi lam tha ring ma rang bun gok cha no raka ro ko ba piane katun bar ta chong meri khan ba ta bra ta bun chong cha mi agi ni thebun plastic te onda ka ba sho khan ba cho ala dustbin ka po ni dus tha ni chi phai ra ka ta gok man cha ja nya ta ni bok unu ri dang ka ta ka side ka cha unu bun gok cha ni ri ani pura yip chim dit ke. But even in Sangchilo, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. However, it's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan reveals that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब, थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोला था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी जो 34 जा रहा है हम लोगों का। ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में ऐसा, अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, ऐसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་བཅོས་པའི་ཚར་ཐུར་ཝརཀ་ཤོབ་ཁར་བཙུགས་ནི་ལ་མ་པ་རང་གོར་ཇོང་ལ་ལ་ག་རི་བཅོས་ཡོམ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཁར་ཤེག་ཆུ་ནེབ་ཀི་ལ་ནི་ངེ་ཝག་ཙ་རིག་ཕ་ལ་ལ་ཝག་ཙ་འོམ་ག་རི་བཅོས་ཆུ་ལ་ཁམ་ཝག་ཙ་ལ་ཨོན་ཐུབ་ཐ་ལ་ཁམ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རི་ཉ་ཐིང་ཏ་ཏ་ཅང་ནི་ཨོན་ད་ཀ་ཨེགསི་པོསི་ཨན་དེའོ་ཨ་ན་ཀེ་མི་ཀལ་ནང་ཀ་ལ་ཨོན་གི་མར་ཏྲེག་ཡོད་ལ་མ་པ་ཕན་ཆ་ནི་བུ་ཨོམ་ཏུར་རེ་གུ་ལར་ཨན་ཏ་ཕན་མ་ཆ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤིག་ཆ་གི་དུ་ལ་ཏབ་ཐུར་ཨོ་ནི་མ་པ་ས་ཐང་ས་རང་མ་ཅང་ཐང་འདི་ནི་བུ་ངི་ཝརཀ་ཤོབ་ཀ་ཤེག་ནི་ཀ་ལ་ཤི་རི་དྲ་མ་དྲ་ཧང་ད་ཀ་རང་ནམ་ལ་ངི་ཝག་ཙ་ཏ་ཅོན་མེ་ངེ་ཏེ་གྱོ་ལ་ཨན་ཤིན་ཆ་ཁུ་ལ་ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོསི་ཤིག་ལ་མི་ར་ནིང་ནོསི་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཁོ་ཝག་ཙ་ཨོ་མ་བུ་ལ། Global reports revealed that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་གནོདཔ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery, and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday, la. And I've gone in my social media, and I saw many viewers and likes and shares in my social account, la. And that makes me really happy today, la. Kuzuzangpo, welcome to the English news segment of the BBS. I am Pup Kem. Our main stories tonight. Drug-related crimes dominate OAG caseload. Gelephu exploring sustainable solutions to manage rising minor population. And Bhutan's Pema Norbu wins ITF Masters, rises to world number 174. Drug-related offences continue to dominate the country's criminal landscape. The Office of the Attorney General's annual report for January 2024 to June 2025 shows that the office handled 410 cases of illicit trafficking and abuse of narcotic drugs and psychotropic substances. These offences make up nearly one-third of all cases forwarded to the OAG by the police. Out of nearly 1,400 cases the OAG received, 410 involved illicit trafficking and abuse of narcotic drugs and psychotropic substances. This is an increase from around 350 cases in 2023. The report says authorities seized more than 68,000 SP Plus and N10 tablets, along with over 2,100 grams of cannabis. Drug-related cases continue to weigh heavily on the OAG's workload. They have added to enforcement backlog, made it harder to recover restitution from offenders serving prison terms, and increased the number of pending enforcement actions. The total number of cases received by the OAG also rose by more than 420 compared to 2023. Out of these cases, the police referred over 1,300, the Anti-Corruption Commission sent 40, and various ministries and agencies submitted around 20. Among the ACC referrals, embezzlement was the most common offence, followed by bribery and abuse of function, involving misuse of authority for personal or political gain. So far, the OAG has closed around 950 cases, appealed 65, kept over 80 under review, and returned about 40. The rest remain under trial. The Property and Judgment Enforcement Division received more than 1,100 cases and recovered over 36 million ngultrum in restitution. Tashi Dekar, BBS News. The new Khuruthang Bridge in Punakha is almost 90% complete. It was initially planned to be ready by September, but the deadline was extended due to numerous hindrances. The bridge is now expected to be complete by February next year. So far, the construction of the foundation and abutments, river protection walls, and other structures has been completed. The construction of the new bridge over the Punatsangchhu near the existing Bailey Bridge began in early 2023 and is being carried out by a private contractor. Currently, the construction work is focused on connecting the superstructure from both sides and expected to be completed within 1.5 months. Superstructure is the upper portion of the bridge above the beam seats where vehicles ply and pedestrians walk. Officials say the remaining work, including the footpath, approach roads, side railings and installation of lights, will be completed by February next year. We have included beautification, lighting la. So regarding the lighting of the bridge, mainly for the beautification purpose, we have added fog lights and beam lights la. So mainly to make it more aesthetic during the night time la. According to the Bridge Construction Project Authority, the work was hindered due to traffic congestion and shifting of utility lines. The main reason behind the hindrance of this project is due to the delay in shifting of utility lines, example like electric lines, telecom lines, and water service lines la. Initially, at the beginning of this project, the contractor, even after they had started their work, the service lines, it could not be shifted on time. The 100-meter-long concrete bridge has a carrying capacity of 70 tons with footpath on each side. The current problem of traffic congestion on the existing single-lane Bailey Bridge will be also resolved. The new bridge will connect Khuruthang to the Phajo Secondary National Highway and nearby villages. The bridge construction project is being carried out with a budget of 230 million ngultrum from the Government of India. Once complete, it is expected to be one of the exemplary modern motorable bridges in the district. For Changa Dorji in Punakha, Tshering Zam, BBS News. After years of navigating a bumpy and difficult road, farmers of Charingma Rangthangling Chowk in Tsirang's Rangthangling Gewog can finally look forward to a smooth and comfortable ride. The Chowk road blacktopping work is underway and is expected to be completed towards the end of January next year. Once complete, the improved road will also greatly benefit vegetable growers in the Chiwog. So far, granular subbase or the road's foundation layer for the 6.5-kilometer road has been completed. This has already made travel smoother and easier for commuters. The Charingma Rangthangling Chiwog has around 70 households. This Chiwog road, which was constructed in 2007, has been the only road connecting the Chiwog with other parts of Tsirang. And every household in the Chiwog grows vegetables, paddy and mandarin on a large scale. However, the previous bumpy road has made it challenging for farmers to market their farm produce. Considering the challenge, the Rangthangling Gewog administration is now blacktopping the road. पहिला चाहिँ हाम्रो बाटो एकदमै अप्ठ्यारो थियो। In the past, the road was very bad. We grow vegetables on a large scale. We sell around four Bolero pickup truckloads of ginger and leafy vegetables every week. We are told the Chiwog road will be blacktopped soon since the foundation layer has been already completed. जिएसपी त सकेर। त्यहाँबाट त्यो म अब It was very difficult to take our children and elderly parents to the outreach clinic and hospital for medical checkups. But once the road is blacktopped, it will become much easier for us. राम्रो हुन्छ होला भनेर। ꯒꯥꯔꯤ ꯗꯨꯁꯨ ꯃꯥꯝꯃꯤꯕ, ꯕꯣꯂꯦꯔꯣ ꯗꯨꯁꯨ ꯕꯤꯖꯤꯅꯦꯁ ꯆꯠꯅꯤ ꯗꯨꯁꯨ꯫ We have more vehicles who do businesses in the Chiwog, but they cannot take full load when the road is rough. Having a blacktopped road will help them take full capacity loads to market in Thimphu. अनि फुल रोड भयो भए थिम्पू केनिगी then. The Rangthangling Gewog administration said the actual blacktopping work will begin in the coming days. The Gup said that the project will be completed within the deadline. The blacktopping work is being carried out with financial support of around 18 million ngultrum from the Government of India. And this development project is expected to bring a significant impact on the farmers who rely heavily on agriculture for their livelihoods. For Pema Tshewang in Tsirang, Namgay Dem for BBS News. What began as a few birds gathering quietly at dusk has turned into a nightly ordeal for Gelephu town residents. The rising number of mynah birds, or rupi as they are locally known, is pushing patience to its limits, disturbing sleep and creating sanitation concerns across the core town area. Internationally, the mynah bird is known for being one of the world's worst invasive species. The common mynah, or rupi, may be small and adorable, but in large numbers, they are pushing the patience of Gelephu residents to the limit. रुप्पी पुरा कराउँदैछ आजकल त। पहिला त यति थियो जस्तो त लाग्दैन। The birds have become much noisier these days. It wasn't like this before. Every evening they gather and make loud noises for hours. On top of that, their droppings make our surroundings dirty and unpleasant. गरेकोमा यस्तो पुरा कराउँछ। के अरे, बेलुका भएपछि। The Thromde has tried several ways to drive the birds away using torchlights and loud sounds, but nothing seems to work. The birds fly off for a while, only to come back again. We have run out of options and just have to live with the noise. बेलुका खेदाउँछ, एकछिन भाग्छ, आइहाल्छ। We chase them away, but they always return within minutes. Sometimes they start making noise as early as 2 in the morning. It disturbs our sleep and we have to wake up and drive them away again. बिल्डिङमा बस्छ होइन, डिस्टर्ब हुन्छ भनेर सोच्छ हामीले होइन। Research by the International Union for Conservation of Nature lists the common mynah among the top invasive alien species globally. Countries like Australia, New Zealand, and South Africa have declared them invasive and implemented control programs. Studies show mynahs are highly territorial, often driving away native birds, destroying eggs, and taking over nests. As per bird specialists in Bhutan, common mynas have not been formally studied yet, but initial observations suggest they offer little ecological benefit and quickly become a nuisance. Gelephu Thromde has been trying several methods to control growing myna population. They began by instructing shopkeepers and residents to stop feeding the birds and advised building owners to seal ceiling gaps and nesting spaces. Anti-roosting spikes were installed on window shells and galvanized iron wires were placed on BPC cable lines to prevent the birds from landing. Teams were also deployed every evening to chase the birds away using sonic tools, lights, and laser deterrents. However, the birds returned shortly after each attempt, showing a strong ability to adapt to repeated deterrents. With support from bird specialists, the Thromde is currently studying the birds' behavior and exploring possible relocation plans. For now, the residents of Gelephu remain locked in a nightly battle with their feathered visitors. And until a long-term behavior-based plan is in place, the noise and the sleepless nights are likely to continue. For Pasang Dorji in Gelephu, this is Kinley Bidha for BBS News. In Samdrup Jongkhar, what once used to rot in storage is now being turned into profit. Farmers of Wangpo Gewog are learning to turn their surplus garlic harvest into pickles through a training program, which is also helping them boost income and reduce waste. A simple garlic bulb is opening new income opportunities for farmers. A two-day garlic pickling training has equipped farmers with skills to turn their harvest into value-added products. 15 farmers learned to produce six different types of garlic-based products. Before, many of our garlic bulbs would decay because we could not sell them on time. But after learning how to make pickles, I feel confident that I can earn more income. If we can't sell garlic on time, it gets spoiled. But by making pickles, we can keep it for a much longer time. We normally sell a kilogram of garlic for 100 to 150 ngultrum. But by making pickles, 1 kilogram of garlic will produce three to four bottles, and each bottle earns 150 ngultrum. So we will be able to earn profit of 300 to 400 ngultrum. The Samdrup Jongkhar District Administration, with support from Bhutan Foundation, organized the training. Samjong cooperatives will help the farmers market their produce. Wangpo Gewog produces more than 3 tons of garlic every year, which is equivalent to about three Bolero trucks. For Kinley Wangchuk in Samdrup Jongkhar, this is Sangay Chezom for BBS News. And in sports, the country is celebrating a historic first in international tennis. Pema Norbu has won the men's over 35 title on the ITF World Masters Tour in Thailand, becoming the first Bhutanese champion. The win placed him at 174th in the world in his age category. Pema Norbu from Trashigang began playing tennis in 2001 at the age of 12. As a junior, he represented Bhutan in the under 14, under 16, and under 18 international categories from 2002 to 2007 and became a national junior champion. He then stepped away from the sport due to personal challenges. He made a strong comeback in 2019, winning the Gyalsey Jigme Namgyel National Open Championship and earning bronze medal at the 13th South Asian Games in Nepal. His progress slowed during the COVID-19 pandemic, but he returned to international competition and represented Bhutan in the Davis Cup from 2022 to 2024. In August this year, Pema entered the global stage of the ITF World Tennis Masters Tour, starting with the MT100 tournament in Assam with a world ranking of 0. Competing in both singles and doubles in the 35+ category, he reached the singles final and the doubles semi-finals, earning Bhutan's first ever ITF world ranking, placing him at 1208 in the 35+ category. His performance continued to rise. At the MT200 tournament in Jamshedpur, India, he finished as runner-up in both singles and doubles, boosting his ranking to 662. Later in Thailand, during the MT400 tournament in Pattaya, he made it to the semi-finals and climbed further to 488. From 9th to 14th of this month, Pema returned to Pattaya for another MT400 tournament where he produced his strongest performance. He competed alongside 11 players from nine countries, including Bhutan, India, Belgium, Ukraine, China, Canada, Thailand, Iran, and Colombia. Pema defeated opponents from India in the quarterfinals, Ukraine in the semi-finals, and China in the finals to clinch the championship title. I'm very happy to have this, you know, for the first time become a champion in the international level. It's always been a dream, and I had to really work really hard to get where I am today, and I'm grateful for all the struggles. The victory earned him 660 points and lifted him to 174 in world ranking. Pema now aims to compete in bigger tournaments despite the financial challenges he faces. It's quite difficult to perform well in international tournaments when you don't have financial support from the financial institutions or if you don't have any sponsors. So you have to pay for everything yourself, starting from the airfare, the hotels, everything you have to spend from your own pocket lah. So that's quite difficult. And on top of that, you have to train, you have no coaches. He trains about 2 hours a day during off-season and up to 4 hours when preparing for competitions. The ITF World Tennis Masters Tour is considered the pinnacle competition of the Global Masters Tour, featuring players aged 30 to over 90, providing a world stage platform for both team and individual play. With this breakthrough on the international stage, Pema Norbu has not only lifted Bhutan's tennis profile but also inspired a new generation of aspiring players back home. For Karma Wangdi, this is Kinzang Lhaden, BBS News. Recap of the main stories. Drug-related crimes dominate OAG caseload. Gelephu exploring sustainable solutions to manage rising myna population. And Bhutan's Pema Norbu wins ITF Masters, rises to world number 174. In the weather forecast, partly to mostly cloudy weather is expected across the country during the next 3 days. Mild wind gusts are likely over isolated places of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at But the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ཨ་ནི་ཞ་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་རྣམ་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་ཨིས་ཊེ་ཊིསི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་ཏེ་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ང་གི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. यो चाहिँ यो रहेछ हौ, हाम्रो यो हलुनीको भाँडाहरू केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुनीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལིཌ་གི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལིཌ་གི་རོགས་གསརཔ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལིཌ་གི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལིཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེད་དེ་གིས་འབད་རུང་ཏེ་ག་ཅི་འབད་དེ་གིས་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་བང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཚེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. ཇང་ངམ་ནི་ཙིང་ག་གོག་ཅ་ལ་གོག་པ་ཀམ་ནི་ནི་ཝག་ཙ་མར་ན་ནི་ཝག་ཙ་ཟེ་མུ་ཅ་ཇ་ཚོ་ཚོ་མིན་པ། ནི་ཨོམ་ཨའི་བོ་གོག་ནི་ཨོ་ཉ་རང་ཆོ་ལེ་ཁེན་ཅ། གོག་མ་ཆུ་མ་སག་པོ་ཏོག་ཨང་གི་ཀྲོག་ནི་པུ་ར་ར་ཉའི་ཐེ་དུས་ནི་གོག་ཆུམ་དང་། ནི་ཤ་ནི་གོག་པོ་བུ་ཨོམ་ནེ་རི་བུ་གོག་པེ་རེ་བུ་མ་ལ་ལ་ཨོམ་ཨའི་བོ་ཨོ་ཕི་མེ་མིང་མེ་བྲ་ཕའི་ག་ནུན་ཁ་ལ་མའི་ནི་ཝུན་བ་ཟ་ཟུམ་དང་ཨོབ་ཏུར་ག་ཅམ་ཀ་གོག་ནི་ནི་པུ་ར་རང་ཤིན་ཐན་ཤ་ནི་ཤ་ཨུན་ཅ་གི་ལ་ལ། ནི་ཨའི་ག་ཇང་ཀི་ར་ཆོ་ཧན་བག་བོ་ནི་ཨོམ་ཨོ་ནེ་ན་གོག་པེ་པིན་ཅ་ཅི་ཨོ་ཐེ་ནེ་རི་རང་གི་ལ་ཨོ་ནེ་རི་གོག་ན་མ་གོག་ཅོ་བེད་པེ་ཝུན་གོག་ཅོ། ནི་ཨོ་ནེ་མང་གི་ནི་ངམ་བར་ཀ་ལ་རི་དི་གི་ཨོམ་ཆོང་ནོན་ཁ་ལ། ནི་ཨའི་བོ་གོག་ནི་ཨོ་ནེ་ཆོ་ལ་ཀམ་ནི་ཏོང་ཏོང་སུབ་རང་ཕ་ན་ལ་ཨོ་ནེ་ཤི་རི་གི་ལ། Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with bird song, but with smoke. ཝག་ཙ་ཐུར་སའིནས་ཀ་ཌིཔ་མར་བ་ཅ་རོ། རོ་ཀ་སོ་ཨོན་ད་བ་གེས་སིག་པ་ཀམ་སོ་ཧུར་ཐུར་ཀ་རོ་ཀ་སའིནས་ཧའི་དི་ན། ཨོན་ད་བ་ཨ་མ་ཇེ་མུ་ཝག་ཙ་བ་ཅ་ཝག་ཙི་བ་བུ་ཆིང་ངེ་ཆིང་ངེ་ལ་ཨོན་ད་བ་མུ་གུ་དོག་ཚོན་ལ་ནམ་ཤེ་རོག་ཙི་བ་བུ་ནང་དོག་པེ་ཅན་ས། ཨོ་ནི་ཨ་མ་ཧང་ཙི་མར་དུ་ནི་ཝག་ཙ་བ་ཨའི་མ་སེ་ལ། ཨོ་མ་ཆིང་ངེ་ནང་དོག་ཏུ་ཨོ་ནི། When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. ཝག་ཙ་ག་ཕ་མ་ཐུ་ར་དིད་ཀེ་དུང་ཡ་ན་ཉོམ་ན་ཚོ་མ་དྲ་མོ་དྲ་ཀ་ཤོམ་ཐང་དི་ནེ་ལ་ཨའི་བུ་ཧ་ཀི་ཐེ་ལ་ད་ཀ་ལུ་རང་ཕི་ལ་མིམ་ལ་འོན་ད་ཀ་ཡོང་ཏེ་ཁེ་ན་ཀོ་ནི་ཇ་ཤུ་ངབ་ཀ་ད་གོག་མན་ཅ་མི་ལམ་ཐག་རིང་མ་རང་བུན་གོག་ཆ་འོ་ནུ་ར་ཀ་རོ་ཀོ་བ་པེ་ནེ་ཀ་ཊོན་བར་ད་ཙོང་མི་རི་ཁན་བ་ད་བྲ་ད་བུན་ཙོང་ཅ་མི་ཨ་གི་ནི་ཐེ་བུན་པ་ལཱསི་ཊིག་ཏེ་འོན་ད་ཀ་བ་ཤོ་ཁན་བ་ཆོ་ཨ་ལ་ཌསི་བིན་ཀ་པོག་ནི་དུས་ཐ་ནི་ཅི་ཕའི་ར་ཀ་ད་གོག་མན་ཅ་ཇ་ཉ་ད་ནི་བོག་འོ་ནུ་རི་དང་ག་ད་ག་སའིཌ་ཀ་ཅ་འོ་ནུ་བུན་གོག་ཆ་ནི་རི་ཨ་ནི་པུ་ར་ཡིབ་ཆུམ་དིད་ཀེ། But even in Sangchilong, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. However, it's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan reveals that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोला था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी जो 34 जा रहा है हम लोगों का। ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में ऐसा, अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, ऐसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་བཅོས་པའི་ཚར་ཐུར་ཝརཀ་ཤོབ་ཁར་བཙུགས་ནི་ལས་མ་པ་རང་གོར་ཇོང་ལ་ལ་ག་རི་བཅོས་ཡོམ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཁར་གཤེགས་ཆུ་ནི་ཀི་ལ་ནི། ནི་ཝག་ཙ་རིག་ཕ་ལ་ལ་ཝག་ཙ་འོམ་ག་རི་ཅེས་ཆོ་ལ་ཧམ་ཝག་ཙ་ལ་ཨོན་ཐུབ་ཐ་ལ་ཧམ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རི་ཉ་ཐིང་ཏ་ཏ་ཅང་ནི་ཨོན་ད་ཀ་ཨེགསི་པོསི་ཨན་དེའོ་ཨ་ན་ཀེ་མི་ཀལ་ནང་ཀ་ལ་ཨོན་གི་མར་ཏྲེག་ཡོ་ལ་མ་པ་ཕན་ཆ་ཨ་ནི་བུ་ཨོམ་ཏུར་རེ་གུ་ལར་ཨན་ཏ་ཕན་མ་ཆ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤིག་ཆ་གི་དུ་ལ་ཏབ་ཐུར་ཨོ་ནི་མ་པ་ས་ཐང་ས་རང་མ་ཅང་ཐང་འདི་ནི་བུ་ངི་ཝརཀ་ཤོབ་ཀ་ཤེག་ནི་ཀ་ལ་ཤི་རི་དྲ་མ་དྲ་ཧང་ད་ཀ་རང་ནམ་ལ་ངི་ཝག་ཙ་ཏ་ཅོན་མི་ངེ་ཏི་གྱོ་ལ་ཨན་ཤིན་ཆ་ཀུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོས་ཤིག་ལ་མི་ར་ནིང་ནོས་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཀོ་ཝག་ཙ་ཨོ་མ་བུ་ལ། Global reports reveal that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery, and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense.